སྙིང་རྗེ་ཆེན་པོས་རྩོད་དུས་སྙིགས་མའི་ཞིང་། བཟུང་ནས་སྨོན་ལམ་ཆེན་པོ་500་བཏབ། པད་དཀར་ལྟར་བསྔགས་མཚན་ཐོས་ཆུ་མིག་ཏུ། སྟོན་པ་ཐུགས་རྗེ་ཅན་ལ་ཕྱག་འཚལ་ལོ་ཟེར། ད་ཀུན་མཁྱེན་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོ་གི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད། ད་བཤད་པའི་གི་ནང་གསེས་ལུ་ཏེ་ད་ལྟོ་སྟོན་པ་བཅོམ་ལྡན་འདས་ཀྱི་མཛད་པ་12ཀྱི་ནང་ལས་མཛད་པ་ཐ་མ། ཏེ་མྱ་ངན་ལས་འདས་པའི་གི་མཛད་པ་སྟོན་པའི་གི་སྐབས་ཏེ་བཤད་པའི་སྐབས་ཨིན་ལགས། ད་ཏེ་ད་མ་པ་སྤྱིར་བཏང་གི་ག་གིས་མཁྱེན། ཏེ་ཀུན་མཁྱེན་རིན་པོ་ཆེ་གི་ནང་ལུ་མདོར་བསྡུས་ཅིག་གིས་མེདཔ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཙི་ཏེ་ཕར་ཏེ་རྒྱས་པའི་ཚུལ་གྱིས་སྦེ་བཤད་པའི་གི་སྐབས་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་སྟོན་པ་བཅོམ་ལྡན་འདས་ཏེ་སྐུ་མྱ་ངན་ལས་འདས་པའི་གི་སྐབས་ལུ་ཏེ་ད་དགྲ་བཅོམ་པ་80000་ཐམ་པ་ཡང་ཏེ་ད་སྐུ་མྱ་ངན་ལས་འདས་པའི་གི་ལོ་རྒྱུས་འདུག་ལགས། ཏེ་ད་སྟོན་པ་བཅོམ་ལྡན་འདས་ཕར་ཡུལ་རྩྭ་མཆོག་གྲོང་ལུ་ཧེ་མ་ལས་བྱོན་ཟེར་བ་སྨོ་ལགས། ད་འོད་སྲུང་འདི་སྟོན་པ་བཅོམ་ལྡན་འདས་ཀྱིས་ཏེ་མར་ད་དགེ་སློང་གཞན་འདི་ཚུ་ལུ་ད་ཆོས་ཀྱི་ཏེ་འགོ་འདྲེན་འཐབ་བཏང་ཟེར་སྦེ་ད་ཨ་ནི་སྦེ་ཟེར་ཏེ་ད་མར་རྒྱལ་པོའི་གི་ཁབ་ལུ་བཏང་སྟེ་ཡོདཔ་སྨོ། ད་ཨ་ནཱ་ཏེ་ཡོད་པའི་གི་སྐབས་འདི་ལུ་ཏེ་ད་ས་ག་ཟླ་བའི་གི་ཚེས་15གི་ཚེ་ཏེ་ས་གཡོ་བ་ལ་སོགས་པའི་གི་ད་རྟགས་ལས་བརྟེན་ཏེ་གིས་འབདཝ་ད་ལུ་ཏེ་ད་འོད་སྲུང་གི་མངོན་ཤེས་ཀྱིས་ད་འོད་སྲུང་འདི་ཏེ་དགྲ་བཅོམ་པ་ཨིན་པས། ཏེ་མངོན་ཤེས་ཡོདཔ་འབད་ནི་འདི་གིས་ཏེ་མངོན་ཤེས་ཀྱིས་གཟིགསཔ་ད་ལུ་ཏེ་སྟོན་པ་ཨ་ནི་ཟླཝ་བཞི་པའི་གི་ཚེས་15ལུ་སྐུ་མྱ་ངན་ལས་འདས་པ་ཨིན་པ་ཏེ་ད་ས་གཡོ་བའི་གི་རྟགས་པ་ལས་བརྟེན་མཁྱེན་ཏེ་གིས་སྦེ་དེ་ལས་ཏེ་ཕྲང་ཕྲང་ཏེ་ད་རྒྱལ་པོ་གཟུགས་ཅན་སྙིང་པོ་གི་སྲས་རྒྱལ་པོ་མ་སྐྱེས་དགྲ་ཟེར་མི་འདི་ཁོ་ལུ་ཐད་ཀར་དུ་ཏེ་ད་སྟོན་པ་སྐུ་མྱ་ངན་ལས་འདས་སོ་ཡི་ཟེར་ཏེ་སླབ་ད་འདྲཝ་ཅིག་འབད་བ་ཅིན་ད་ཁོ་ཏེ་ད་དེ་གི་སྡུག་བསྔལ་འདི་མི་བཟོད་པར་ཏེ་ཁ་ལས་ཁྲག་སྐྱུག་སྟེ་གིས་སྦེ་ཤི་ནི་ཨིན་པ་ཏེ་འོད་སྲུང་གིས་མངོན་ཤེས་ཀྱིས་མཁྱེན་ཞིནམ་ལས་དེ་ལས་ད་དེ་ལུ་ཐབས་ཅིག་འབད་དགོ་པས་མནོ། དེ་ལས་ཏེ་རྒྱལ་པོ་མ་སྐྱེས་དགྲ་ཡི་གི་ད་སྒོ་ཁར་ཡོད་ན་མེད་ན་ཏེ་བྲམ་ཟེ་དབྱར་བྱེད་ཟེར་མི་འདི་གི་རྩ་བ་ལུ་ཏེ་བྱོན་ཏེ་གིས་སྦེ་ཏེ་སྟོན་པ་བཅོམ་ལྡན་འདས་ག་ཅི་ལོ་འོད་སྲུང་གིས་ཏེ་དབྱར་བྱེད་ལུ་གསུངས་གསུངསམ་ཨིན་པས་ལགས། ད་ཁྱོད་ཀྱིས་ཏེ་ད་ཧ་གོ་དགོཔ་ཅིག་ཡོད་ཟེར། ད་ད་རེས་ཏེ་སྟོན་པ་བཅོམ་ལྡན་འདས་མྱ་ངན་ལས་འདས་ཚར་ཡི་ཟེར། དེ་འབདཝ་ད་ལུ་སྟོན་པ་བཅོམ་ལྡན་འདས་མྱ་ངན་ལས་འདས་ཚར་ཟེར་ཐད་ཀར་དུ་ཏེ་རྒྱལ་པོ་གིས་ཐོས་ཆེ་བ་ཅིན་དེ་ལས་རྒྱལ་པོ་ཡང་ཏེ་ད་གཤགས་ནི་གི་ཉེན་ཁ་ཡོད་ཟེར། ད་ཨ་ནི་ལས་བརྟེན་ཏེ་གིས་ཐབས་ཤེས་ཅིག་ཏེ་རྒྱལ་པོ་མ་སྐྱེས་དགྲ་གིས་སྟོན་པ་བཅོམ་ལྡན་འདས་མྱ་ངན་ལས་འདས་པ་ཨིན་པ་ཧ་གོ་ནི་གི་དོན་དག་ལུ་དེ་ལས་ཁྱོད་ཀྱིས་རི་མོ་བྲིས་ཏེ་གིས་སྦེ་ཏེ་ད་རེས་ནངས་པ་འབད་བ་ཅིན་ང་བཅས་ར་ཨཱརཊ་ཟེར་སླབ་མས་པ་སྨོ། ད་ཨ་ནི་སྦེ་བྲིས་ཞིནམ་ལས་ཏེ་སྟོན་པ་སྐུ་བལྟམས་པའི་གི་དུས་ལས་སྦེ་འགོ་བཙུགས་ཏེ་གིས་སྦེ་མཛད་པ་རེ་རེ་བཞིན་དུ་མར་མཐའ་མ་དེ་ལས་ཏེ་ག་ཅི་ལོ་ཏེ་ད་ལུམྦི་ནི་ཡི་ཚལ་ལུ་སྐུ་བལྟམས་ཅི་ཟེར་ཨ་ནི་གི་རི་མོ་འདི་ཚུ་བྲིས། དེ་ལས་ཀཝ་ཨ་ནཱ་སྐྱེས་ཅི་ཟེར་རི་མོ་བྲིས། ཆོས་ཀྱི་འཁོར་ལོ་ཨ་ནཱ་བསྐོར་ཡི་ཟེར་རི་མོ་བྲིས། ཏེ་གྲོང་ཁྱེར་རྩྭ་ཅན་ལུ་ཏེ་སྐུ་མྱ་ངན་ལས་འདས་པ་ཐ་མའི་གི་མཛད་པ་བསྟན་མི་ཨིན་ཟེར་མི་གི་ཏེ་ཨ་ནི་རི་མོ་བྲིས་ཞིནམ་ལས་ཏེ་རྒྱལ་པོ་མར་ཕྱི་ཁར་ཏེ་ད་བྱོནམ་ཅིག་ལུ་ཁྱོད་ཀྱིས་ཨ་ནི་རི་མོ་འདི་ཏེ་གཟིགས་འབུལ་རྐྱབ་ཞིནམ་ལས་ཏེ་ཐབས་ཤེས་ཀྱིས་སྦེ་ཏེ་སྟོན་པ་མྱ་ངན་ལས་འདས་པའི་གི་ཚུལ་འདི་ཨ་ནི་སྦེ་ཞུ་དགོ་ཟེར། དེ་ལས་ཏེ་སྟོན་པ་འོད་སྲུང་གིས་དེ་ལས་བྲམ་ཟེ་དབྱར་བྱེད་ཟེར་མི་འདི་ལུ་ཏེ་ཨ་ནི་བཟུམ་སྦེ་བཀའ་གནང་བཞག་སྦེ་དེ་ལས་ཏེ་འོད་སྲུང་ཁོ་ར་འདི་དེ་ལས་ཏེ་ཕར་བྱོནམ་ཨིན་པས་ལགས། ད་རྩྭ་མཆོག་གྲོང་ལུ་དགེ་སློང་ཕྱག་ཞུ་མི་500དང་བཅས་པས་ད་སྟོན་པ་གི་སྐུ་གདུང་མཇལ་བར། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་འོད་སྲུང་གིས་བཀའ་གནང་དོ་བཟུམ་སྦེ་ར་ཏེ་བྲམ་ཟེ་དབྱར་བྱེད་ཀྱིས་ཨ་ནི་རི་མོ་འདི་ཚུ་བྲིས་སྦེ་དེ་ལས་རྒྱལཔོ་མར་སྒོ་ཁར་བྱོནམ་ཅིག་ལུ་ཨ་ནི་ག་ཅི་ལོ་ཨ་ནི་རི་མོ་འདི་ཚུ་ཏེ་གཟིགས་ཕུལ་ཕུལ་ཕུལཝ་མས། ཏེ་གཟིགས་ཕུལ་ཕུལཝ་ད་ལུ་དེ་ལས་ཏེ་ད་ཐ་མའི་གི་མཛད་པ་འདི་ཡང་ད་ཨ་ནི་ཏེ་གྲོང་ཁྱེར་རྩྭ་མཆོག་གྲོང་ཨིན། ད་ཨ་ནཱ་ལུ་ཏེ་སྟོན་པ་བཅོམ་ལྡན་འདས་སྐུ་ཐ་མའི་གི་མཛད་པ་སྟོན་ཏེ་མྱ་ངན་ལས་འདས་སོ་ཡི་ཟེརཝ་ཅིག་རྒྱལ་པོ་མ་སྐྱེས་དགྲ་དེ་ལས་ཏེ་གནམ་མེད་ས་མེད་ཀྱི་ཏེ་ག་ཅི་ལོ་སེམས་དྲན་པ་དྲན་པས་ཏེ་ད་ཧ་ཅང་དང་ད་ང་བཅས་འབད་བ་ཅིན་ཧཱརཊ་ཨེ་ཊེཀ་ཐོབ་ནི་ཉེན་ཁ་ཡོད་དོ་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ལུ་ཡང་ད་རུང་ཧེ་མ་ལས་འོད་སྲུང་གིས་གསུངས་ཏེ་བཞག་ནུག་པ། ཏེ་ཁྱོད་ཀྱིས་ད་ཨ་ནི་སྦེ་འབད་ཞིནམ་ལས་དེ་ལས་ཏེ་ཨ་ནི་རྒྱལ་པོ་མ་སྐྱེས་དགྲ་འདི་དྲན་མེད་འགྱེལ་འོང་ཟེར། ཏེ་དྲན་མེད་འགྱེལཝ་ད་ལུ་ཏེ་དྲན་མེད་ལས་ཡར་སློང་ནི་གི་ཐབས་ཤེས་འདི་ཏེ་ག་དེ་སྦེ་འབད་དགོ་ཟེར་སླབ་པ་ཅིན་དེ་ལས་ཏེ་ག་ཅི་ལོ་མར་ལས་ཡར་ཏེ་རིམ་པ་བཞིན་དུ་ད་ཨ་ནི་ག་ཅི་ལོ་གསེར་གྱི་གཞོངམ་འདི་ཚུ་ནང་ལུ་ཏེ་གསེར་གྱི་གཞོངམ་བདུན་ནང་ལུ་མར་འདི་ཚུ་བཀང་། ཏེ་དེ་ནང་ལུ་བཙུགས། དེ་ལས་ཏེ་གསེར་གྱི་གཞོངམ་བརྒྱད་པ་འདི་ནང་ལུ་ཏེ་ཙན་དན་གོ་ཤ་ཟེར་མི་འདི་གི་ཨ་ནི་ང་བཅས་འབད་བ་ཅིན་སེནཊ་སྨོ། ཏེ་ཙན་དན་གྱི་ཁུ་བ་ཨ་ནི་འདི་ཚུ་བླུགས་བཞག་ཞིནམ་ལས་དེ་ལས་ཨ་ནི་མར་གྱིས་སྦེ་བྱུག་ཅི་བྱུག་ཅི་ཏེ་ལོག་ཙན་དན་གོ་ཤ་གི་ཆུ་གིས་སྦེ་ཨ་ནི་སྦེ་ཏེ་བྱུག་པ་ཅིན་ཏེ་དྲན་མེད་འགྱེལཝ་སངས་འོང་ཟེར་ཧེ་མ་ལས་ཏེ་འོད་སྲུང་གིས་ཏེ་རོགས་བཀའ་གནང་བཞག་དོ་བཟུམ་སྦེ་ར་ ཏེ་ཨིན་མས་ཟེར་མས་པ། ཏེ་ཁོ་གིས་ཏེ་བྲམ་ཟེ་དབྱར་སྐྱེས་ཀྱིས་དེ་ལས་ཏེ་རི་མོ་འདི་ཚུ་བྲིས། རྒྱལ་པོ་ལུ་ངོ་སྤྲོད་ཕུལ་འབདཝ་ཅིན་དེ་ལས་ཏེ་རྒྱལཔོ་གནམ་མེད་ས་མེད་དྲན་མེད་ཀྱི་ཨ་ནི་འབདཝ་ད་ལུ་དེ་ལས་ཏེ་གནས་བརྟན་འོད་སྲུང་གིས་བཀའ་གནང་དོ་བཞག་དོ་བཟུམ་སྦེ་ར་ཏེ་ཧེ་མ་མ་གི་འདི་ཚུ་གིས་ཏེ་ཆོས་ཕྱོགས་ཀྱི་དེམ་སྦེ་དེའི་ཤུལ་ཤུལ་ཙན་དན་ཏེ་གོ་ར་ཤི་ཤ་ཟེར་མི་འདི་གིས་དེ་ལས་ཏེ་ག་ཅི་ལོ་ཧོམ་གྱིས་སྦེ་བྱུག་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ལོག་རྒྱལཔོ་དྲན་པ་རྙེད་དེ་གིས་སྦེ་ཏེ་ཨ་ནི་སྦེ་འོང་མི་གི་ལོ་རྒྱུས་མས། དེ་ལས་ཏེ་ཁོ་ཡང་ཏེ་སྟོན་པ་བཅོམ་ལྡན་འདས་ཀྱི་ཏེ་སྐུ་གདུང་མཇལ་བར་འགྱོ་ནི་ཟེར། ད་ཨ་ནི་གི་སྐབས་ལུ་ཏེ་ང་བཅས་ར་གནས་བརྟན་འོད་སྲུང་འདི་ཏེ་རོགས་ཁོ་རའི་གི་ཕྱག་ཞུ་མི་དགེ་སློང་ཏེ་500་དང་བཅས་པ་སྦེ་དེ་ལས་ཕར་རྩྭ་མཆོག་གྲོང་ལུ་ནཱ་ལས་ཕར་རྒྱལ་པོའི་ཁབ་ལས་རྩྭ་མཆོག་གྲོང་ལུ་ཏེ་ཉིནམ་བདུན་འགོར་དོ་མས་ལགས། ཏེ་བྱོནམ་མས་ཤམ་ཐབས་སྦེ། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ད་དེ་ཁ་ལས་ཕར་སྟོན་པ་བཅོམ་ལྡན་འདས་ཏེ་ད་ཟླཝ་བཞི་པའི་ཚེས་15་ཚེས་ཕྱི་རུ་དགོངས་པ་རྫོགས་ཟེར་བ་སྨོ། ཏེ་ཚེས་16་གི་ཚེ་དྲོ་པ་འབད་སྒང་ལས་ཟླཝ་བཞི་པའི་ཚེས་16་གི་ཚེ་དྲོ་པ་འབད་སྒང་ལས་དེ་ལས་ཏེ་གནས་བརྟན་མ་འགགས་པ་གིས་ད་ཁྱོད་དེ་སྦེ་སྡོད་ནི་མི་འོང་ཟེར། ད་ཁྱོད་ཀྱིས་དེ་ལས་ཏེ་ང་བཅས་ར་ནཱ་རོགས་གཡུས་ཁར་ཡོད་མི་གི་ཏེ་རྩྭ་མཆོག་གྲོང་གི་ཏེ་གཡུས་ཁར་སྡོད་མི་གི་རྟག་བུ་ན་བུ་ནཱ་སྡོད་མི་འདི་ཚུ་ལུ་དེ་ལས་ཏེ་ཁྱོད་ཀྱིས་བརྡ་སྤྲོད་ཟེར། ད་མདང་ཕྱི་རུ་ཏེ་ད་ཚེས་15་གི་ནུབ་མོ་ཏེ་སྟོན་པ་བཅོམ་ལྡན་འདས་ཏེ་མཚན་གྱི་གུང་ཐུན་ལུ་ཏེ་སྐུ་མྱ་ངན་ལས་འདས་ས་ཡི་ཟེར། ད་ཁྱེད་ར་ཆ་ཁྱབ་སྦེ་ཏེ་སྐུ་གདུང་གི་ཞལ་མཇལ་མཆོད་པ་ཕུལ་ནི་ཡོད་པ་ཅིན་ཏེ་གོ་སྐབས་ཡོད་ཟེར། ད་ཨ་ནི་སྦེ་བརྡ་སྤྲོད་ཟེར། ད་ཨ་ནི་བཟུམ་སྦེ་ར་ཏེ་དེ་ལས་ཀུན་དགའ་བོ་གིས་ཏེ་ཨ་ནི་འདི་ཚུ་མར་བརྡ་སྤྲོདཔ་ད་ལུ་ཏེ་ད་གྲོང་ཁྱེར་རྩྭ་ཅན་གྱི་མི་འདི་ཚུ་གིས་དེ་ལས་ཏེ་ག་ཅི་ལོ་གནམ་མེད་ས་མེད་ཀྱི་ཏེ་ད་དང་པ་མྱ་ངན་འདི་ཚུ་ཝའི་ད་ང་བཅས་ཀྱི་སྟོན་པ་འདི་ཏེ་ང་བཅས་ཀྱི་གཡུས་ཁར་བྱོན། ད་ཨ་ནི་སྦེ་སྐུ་མྱ་ངན་ལས་འདས་སོ་ནུག་ཟེར། ད་ཨིན་རུང་ཡང་ད་སྐུ་མྱ་ངན་ལས་འདས་ཟེར་ཏེ་ང་བཅས་ཀྱི་གཡུས་ཁར་ཨིན། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ལུ་ང་བཅས་ཀྱིས་མཆོད་པ་ཕུལ་དགོ་ཟེར་ཏེ་རང་རང་སོ་སོ་གི་འབྱོར་པ་དང་བསྟུན་དེ་ལས་ཏེ་ད་སྐུ་གདུང་ལུ་ཏེ་ད་མཆོད་པ་ཕུལ་ནི་གི་སྤོས་མེ་ཏོག་མཆོད་པ་རྣམ་པ་སྣ་ཚོགས་ད་ཨ་ནི་སྦེ་ཏེ་ག་ར་སེམས་སྐྱོ་སྟེ་མིག་ལས་མར་མིག་ཆུ་ལྷུང་། ད་ཨ་ནི་སྦེ་འབད་འབད་ཏེ་ཡར་སྐུ་གདུང་མཇལ་བར་འོང་། ཏེ་སྐུ་གདུང་མཇལ་ཁ་ཞུ་འབད་ཞིནམ་ལས་སྦེ་ད་ཨ་ནི་ལས་ཏེ་ཁོང་གྱད་རྩྭ་ཅན་གྱི་མི་འདི་ཚུ་གིས་ཀུན་དགའ་བོ་ལུ་ཞུ་ཞུཝ་ཨིན་པས། ཡ་ད་བདག་ཅག་གི་སྟོན་པ་འདི་ད་སྐུ་མྱ་ངན་ལས་འདས་ཚར་ནུག་ཟེར། ད་སྐུ་གདུང་འདི་ད་ཞུ་ལུ་ཕུལ་དགོ་འོང་ཟེར། ང་བཅས་འབད་བ་ཅིན་མེ་མཆོད་ཕུལ་དགོ་འོང་ཟེར། ད་ཨ་ནི་མེ་མཆོད་ཕུལཝ་ད་ལུ་ཏེ་ཕུལ་ཐངས་འདི་ཚུ་གི་ལས་རིམ་ག་དེ་སྦེ་སྨོ་ཟེར། ཏེ་ད་དེ་ཧེ་མ་ལས་ཏེ་སྟོན་པ་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་གསུངས་བཞག་ཡོདཔ་སྨོ། འཁོར་ལོས་སྒྱུར་བའི་རྒྱལ་པོ་བཟུམ་སྦེ་འབད་ནི་ཨིན་ཟེར། ད་ཨ་ནི་བཟུམ་སྦེ་ར་ཏེ་ཀུན་དགའ་བོ་གིས་ཏེ་སྟོན་པ་ཁོ་ར་ཞལ་བཞུགས་པའི་སྐབས་ལས་ར་ཏེ་ང་གིས་ཞུ་ཡི་ཏེ་ཞུཝ་ད་ལུ་ཏེ་སྐུ་གདུང་འདི་ཚུ་འཁོར་ལོས་སྒྱུར་བའི་རྒྱལ་པོ་བཟུམ་སྦེ་གདུང་ལུ་ག་འབད་དོ་བཟུམ་སྦེ་འབད་དགོ་ཟེར་བཀའ་གནང་སྟེ་ཡོད་ཟེརཝ་ད་ལུ་ཏེ་དེ་ལས་ད་ཨ་ནཱ་ལས་ཏེ་གྱད་རྩྭ་ཅན་གྱི་མི་འདི་ཚུ་གིས་ཏེ་དེ་འབད་བ་ཅིན་ཏེ་ཉིནམ་གཅིག་དང་གཉིས་ནང་ལུ་ཚར་ཡི་ལཱ་མེན་མས་ཟེར། ད་ང་བཅས་ལུ་ཉིནམ་བདུན་ཏེ་གོ་སྐབས་བྱིན་ཟེར་བཅའ་སྒྲིག་རྐྱབ་ནི་གི། ད་ཨ་ནི་ཏེ་ཉིནམ་བདུན་དེ་ལས་ཏེ་གོ་སྐབས་བྱིན། དེ་ལས་ཏེ་ཨ་ནཱ་ལས་ཏེ་གྱད་རྩྭ་ཅན་གྱི་མི་འདི་ཚུ་ཁོང་ར་ག་ཡི་ཏེ་ད་གཅིག་གཅིག་ལུ་བརྡ་སླབ། ཏེ་ད་བཅའ་སྒྲིག་རྐྱབ་ནི་གི་འགོ་བཙུགས་བཙུགསཔ་མས། ཏེ་ཨ་ནཱ་ལས་བཅའ་སྒྲིག་རྐྱབ། དེ་ལས་ཏེ་ཨ་ནི་གི་སྐབས་འདི་ལུ་ཏེ་ད་སྐུ་གདུང་འདི་ཚུ་ཏེ་ད་ཉིནམ་རེ་རེ་བཞིན་དུ་ཏེ་ད་ང་བཅས་སྐུ་གདུང་ལུ་མཆོད་མི་གི་ཏེ་ད་ས་སྟེང་ན་ཡོད་པའི་མི་རྐྱངམ་ཅིག་མེན་པར་ཞིནམ་ད་ཏེ་ནམ་མཁའ་ལས་མར་33་ལས་མར་ཚངས་པ་ག་ཅི་ལོ་བརྒྱ་བྱིན་ཡར་གཟུགས་ཁམས་ཀྱི་གནས་ལས་མར་ཚངས་པ་ལ་སོགས་པ་ཏེ་དེ་ལས་རྒྱལ་ཆེན་རིགས་བཞི་གི་ཁ་ཐུག་ལས་མར་རྒྱལ་ཆེན་བཞི་རྒྱལ་པོ་ཆེན་པོ་བཞི་དང་བཅས་པ་ད་ཨ་ནི་སྦེ་འོང་སྟེ་གི་སྦེ་ཏེ་ད་མཆོད་པ་རྣམ་པ་སྣ་ཚོགས་ཅིག་ཏེ་ཕུལ་ཏེ་གི་སྦེ་ཉིནམ་རེ་རེ་བཞིན་དུ་ལུ་ད་ཨ་ནི་སྦེ་འབད་ལོ་རྒྱུས་མེན་ན། དེ་ལས་ཏེ་ད་ཨ་ནི་ཉིནམ་བདུན་ཏེ་བཅའ་སྒྲིག་རྐྱབ་འབད་ཞིནམ་ལས་ཏེ་ད་སྐུ་མྱ་ངན་ལས་འདས་ས་འདི་ཏེ་ཕར་ཤིང་སཱ་ལ་ཟུང་གི་ཚལ་ཟེར་མི་ནང་སྨོ། ད་ཨ་ནཱ་ལས་ཏེ་ད་བཅའ་སྒྲིག་འདི་ཚུ་ཏེ་ད་ག་ཅི་ལོ་གྱད་རྩྭ་ཅན་གྱི་ཏེ་ད་གཡུས་ཁ་ལུ་ཨ་ནི་གྱད་ཀྱི་དབུ་རྒྱན་བཏགས་པའི་མཆོད་རྟེན་ཟེར་མི་ཅིག་ད་ཡར་ཁ་ཙ་གུ་ལུ་ཞུ་ཡོད་སྨོ། ད་ཨ་ནཱ་སྦེ་སྐུ་གདུང་འདི་ཞུ་ལུ་ཨ་ནཱ་སྦེ་ཕུལ་ནི་སྦེ། ད་ཨ་ནི་འབདཝ་ད་ལུ་དེའི་བར་ན་ཁོ་ལུ་དཔག་ཚད་12་འདུག་པ་ཏེ། ད་ཨ་ནི་དཔག་ཚད་12་ནང་ལུ་ཡང་ཏེ་བར་ན་བ་གནམ་མེད་ས་མེད་ཀྱི་བཅའ་སྒྲིག་རྐྱབ་ལམ་བདའ་ད་ཨ་ནི་སྦེ་འབད་ཡི་གི་ལོ་རྒྱུས་མས་ལགས། རོགས་མ་ད་གྱད་རྩྭ་ཅན་གྱི་མི་འདི་ཚུ་གིས་ཏེ་ད་ཨ་ནི་འདི་ཚུ་ནང་ལུ་དེ་ལས་ཏེ་ལམ་ཐམས་ཅད་དང་ཆ་མཉམ་ཏེ་གཙང་མ་བཟོ་ཕྱག་དར་རྐྱབ། དེ་ལས་ཏེ་ལམ་བདའ་རྒྱལ་མཚན་བ་དན་ད་འདི་ད་དེ་བཟུམ་སྦེ་མེ་ཏོག་སྤོས་ཀྱི་ཕྲེང་བ་འདི་ཚུ་གིས་ཏེ་བཤམས། ཏེ་ད་ཨ་ནི་སྦེ་འབད་ཡི་གི་ལོ་རྒྱུས། ད་ཨ་ནི་སྐུ་གདུང་ཕུལ་གྱི་དུས་ཚོད་སྐུ་གདུང་མེ་མཆོད་ཕུལ་གྱི་དུས་ཚོད་འདི་འབད་བ་ཅིན་ཏེ་ད་ཟླཝ་བཞི་པའི་གི་23་གི་ཚེ་ཏེ་ཕུལ་གྱི་ལོ་རྒྱུས་མས། ད་སྐུ་མྱ་ངན་ལས་འདས་ཏེ་ཞག་བདུན་གྱི་རྒྱབ་ལས་མས་པ། ཞག་བདུན་འདི་ཏེ་གྱད་རྩྭ་ཅན་འདི་ཚུ་གིས་ད་ང་བཅས་བཅའ་སྒྲིག་རྐྱབ་ནི་གི་དུས་ཚོད་བྱིན་ཟེར། ད་ཨ་ནི་བཅའ་སྒྲིག་རྐྱབ། ད་ཨ་ནི་ཏེ་ད་ཕར་ལས་ཚུར་དེ་ལས་ཏེ་སྐུ་གདུང་འདི་ཚུ་དེ་ལས་ཏེ་ཕར་ཤིང་སཱ་ལ་ཟུང་གི་རྩ་བ་ལས་དེ་ལས་ཏེ་གསེར་གྱི་སྒྲོམ་འདི་ནང་ལུ་བཙུགས། དེ་ལས་ཏེ་རིན་པོ་ཆེ་དང་གོས་ཆེན་ལ་སོགས་པ་གི་རྣམ་པ་སྣ་ཚོགས་ཀྱིས་སྤུར། དེ་ལས་ཏེ་ལམ་བདའ་བཅའ་སྒྲིག་ཟེརཝ་ཅིག་རྐྱབ། ཏེ་23་གི་ཚེ་ཏེ་ད་གདུང་དཔེར་ན་འཁོར་ལོས་སྒྱུར་བའི་རྒྱལ་པོའི་གི་གདུང་བཟུམ་སྦེ་བཟོ་སྟེ་གི་སྦེ་དེ་ལས་གསེར་གྱི་ཆོ་ལོ་ཟེར་ད་སྦལ་འདི་ཚུ་ར་ ཨ་ནི་ང་བཅས་ཀྱི་སྐུ་གདུང་ཞུ་ནི་གི་བལ་འདི་ཚུ་ར་དེ་ལས་ཨ་ནི་གསེར་གྱིས་བཟོ་སྟེ་གི་སྦེ་ཏེ་ད་ལམ་བདའ་ཏེ་ད་ང་བཅས་ར་གསེར་གསེར་སྒྲ་དང་བཅས་པའི་ཏེ་གནམ་མེད་ས་མེད་ཀྱི་གྱལ་བརྩིགས་ཏེ་གི་སྦེ་ཏེ་ཚུར་འོང་། དེ་ལས་ཏེ་ཨ་ནཱ་ལུ་དེ་ལས་ཏེ་ཨ་ནི་རྩྭ་མཆོག་གྲོང་གི་ད་གཡུས་ཁར་ཡོད་མི་མི་འདི་ཚུ་གིས་ཏེ་དེ་ནང་གི་མི་གཙོ་བོ་འདི་ཚུ་གིས་སླབ་ཡི་ཟེར་མས་པ། ད་སྐུ་གདུང་འདི་འབདན་ཏེ་ད་ག་གི་ལག་པར་སྤྲོད་ནི་མི་འོང་ཟེར། ད་ང་བཅས་ཀྱི་གཡུས་ཁ་ལུ་མྱ་ངན་ལས་འདས་འདསཔ་ཨིན། སྐུ་གདུང་མེ་མཆོད་ཕུལ་ནི་འདི་ད་ང་བཅས་ར་རྐྱངམ་གཅིག་གིས་ཏེ་འབད་དགོ་ཟེར། ད་ཏེ་གོ་སྐབས་ག་ལུ་བྱིན་ནི་མེད། ཏེ་ང་བཅས་ཀྱི་སྐལ་བ་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་གཞན་ལྷ་མི་གཞན་ག་ལུ་ཡང་དེ་ལས་ཨ་ནི་ཕར་ལས་ཚུར་སྐུ་གདུང་ཞུ་ནི་ལས་འགོ་བཙུགས་ཏེ་གི་སྦེ་ག་ལུ་ཡང་མེད་ཟེར། ཏེ་ང་བཅས་ར་ནཱ་གི་རྐྱངམ་གཅིག་གིས་ར་འབད་དགོ་ཟེར། ཏེ་འབདཝ་ད་ལུ་དེ་ལས་ཨིན་མས་ཟེར་ཁོང་ར་ཆ་ཁྱབ་བསྟུན་གྲོས་རྐྱབ་སྟེ་སྐུ་གདུང་འདི་ཏེ་ད་ཕར་ལས་ཞུ་ནི་ཚུར་མེ་མཆོད་ཕུལ་ནི་ཆ་མཉམ་དེ་ལས་ཏེ་ཁོང་ར་གིས་དེ་འབད་ནི་སྦེ་འབད། དེ་ལས་ཏེ་བུམོ་འདི་ཚུ་གིས་ཏེ་ལག་པ་ལུ་ཏེ་ཨ་ནི་ཁ་ཤ་འདི་ཚུ་བཤེད་ཡར་མགུ་ལས་ཕར་བླ་བྲེ་ཟེར་ཨ་ནི་སྦེ་བླ་བྲེ་སྦེ་སྤྲིང་། དེ་ལས་གྱད་ཕོ་རྒྱས་རྒནམ་འདི་ཚུ་གིས་ཏེ་ད་ཁེ་ཀོ་ཡོད་མི་འདི་ཚུ་གིས་ཕར་སྐུ་གདུང་ཞུ་མི་སྦེ་གཞན་འདི་ཚུ་གིས་ཏེ་ད་གདུགས་རྒྱལ་མཚན་བ་དན་བླ་བྲེ་ལ་སོགས་པ་འབག་མི་སྦེ་ཏེ་ད་གཞོནམ་འདི་ཚུ་གིས་སྐུ་གདུང་གི་ཨ་ནི་སྤུར་སྒྲོམ་འདི་ཞུ་ནི་སྦེ་ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་མ་པ་ལས་ཨ་ནི་སྐུ་གདུང་ཞུ་ནི་སྦེ་ག་ལས་ཏེ་ཨ་ནི་སྐུ་གདུང་བཙུགས་ས་གི་སྒྲོམ་འདི་མ་པ་ལས་སྤང་མ་ཚུགས་པས། དེ་ལས་ཏེ་གནས་བརྟན་མ་འགགས་པ་གིས་ཏེ་མངོན་ཤེས་ཀྱིས་གཟིགསཔ་ད་ལུ་དེ་ལས་ཏེ་དེ་ལྷ་འདི་ཚུ་གིས་སྦེ་ལྷ་འདི་ཚུ་ལུ་མཆོད་པ་ཕུལ་མ་བཅུགཔ་ལས་བརྟེན་ཏེ་གིས་ཨིན་མས་ཟེར། ལྷ་འདི་ཚུ་གིས་མར་ད་ང་བཅས་མིག་གིས་ལྷ་མི་མཐོང་མས། ཏེ་ལྷ་འདི་ཚུ་གིས་སྐུ་གདུང་གི་ཨ་ནི་གཡས་བཞག་སྟེ་གིས་སྦེ། ད་ཨ་ནི་འབདཝ་ད་ལུ་དེ་ལས་ཏེ་མ་འགགས་པ་གིས་དེ་སྦེ་མེན། ད་དེ་སྦེ་འབད་བ་ཅིན་ཁྱེད་ཀྱིས་སྐུ་གདུང་ཞུ་མི་བཏུབ། ག་ལུ་ཡང་གོ་སྐབས་མེད་ཟེར་འགྱོ་མི་བཏུབ། སྟོན་པ་བཅོམ་ལྡན་འདས་ཟེར་མི་འདི་སེམས་ཅན་ཐམས་ཅད་ཀྱི་བླ་མ་ཨིན་ཟེར། ཆ་མཉམ་ལུ་གོ་སྐབས་དགོ་ཟེར། ད་རུང་མཆོད་པ་ཕུལ་མི་ཡོད་རུང་གདུང་ཞུ་དགོ་མི་ཡོད་རུང་གོ་སྐབས་འདི་ཆ་མཉམ་འདྲ་འདྲ་བྱིན་ཤིག་ཟེར། དེ་མེན་པ་ཅིན་ཁྱེད་ཀྱི་སྐུ་གདུང་ནཱ་ཤིང་སཱ་ལ་ཟུང་གི་ཚལ་གྱི་ནང་ལས་ཞུ་སྟེ་ཕར་སྐྱེལཝ་མི་བདེ་སྨ་རེ་ཟེར། ད་རེས་དེ་ལས་གྱད་རྣམས་ཀྱིས་ཏེ་ནཱ་སྐུ་གདུང་གི་བཞུགས་སྒྲོམ་མ་པ་ལས་ར་ཏེ་ལེན་མ་ཚུགས་པར་སྦེ་ནཱ་ཨིན་མས་ཨིན་མས་ཟེར། ད་དེ་སྦེ་འབད་དགོཔ་དྲག་ནི་མས། ད་འཕགས་པ་མ་འགགས་པ་གིས་བཀའ་གནང་དོ་བཟུམ་སྦེ་འབད་གེ་ཟེརཝ་ལས་དེ་ལས་ཏེ་ཨ་ནཱ་ལས་ཏེ་སྐུ་གདུང་གི་སྒྲོམ་འདི་ཚུ་ཡང་ཁྲུལ་ཁྲུལ་འགྱོ་བའི་ལོ་རྒྱུས་མས་འོང་སྨོ། ད་ཨ་ནི་སྦེ་ཞིནམ་ལས་ཏེ་ལྷའི་དབང་པོ་བརྒྱ་བྱིན་གྱིས་ཏེ་བླ་མ་རིན་པོ་ཆེ་གི་གདུགས་ཕུབ། དེ་ལས་ཏེ་སྐུ་གདུང་གི་འོག་ལས་ལྷ་འདི་ཚུ་གིས་ཏེ་ཙན་དན་གྱི་ཕྱེ་མ་མེ་ཏོག་འདི་ཚུ་གཏོར། དེ་ལས་གྱད་གཙོ་བོ་འདི་ཚུ་གིས་ཏེ་སྲུང་སྐྱོབ་འབད་མི་སྦེ་ཏེ་ད་ཨ་ནི་ཤིང་སཱ་ལ་ཟུང་གི་ཚལ་གྱི་ནང་ལས་ཏེ་ད་ཨ་ནི་སྐུ་གདུང་གི་སྒྲོམ་འདི་ཏེ་གསེར་གྱི་ཆོས་གོས་ལུ་བཀལ། ཏེ་གྲོང་ཁྱེར་རྩྭ་ཅན་གྱི་ཟེར་ཁོང་ར་ཕར་ལས་ཏེ་ནུབ་སྒོ་ལས་སྦེ་ཞུ། དེ་ལས་ཏེ་ལམ་སྲང་གི་ཡུལ་ཟེར་ཏེ་ལམ་ནང་སྦུག་ལས་མར་ཏེ་ད་ཆ་མཉམ་ཁ་ཏེ་ཨ་ནི་སྦེ་སྐུ་གདུང་འདི་སྐོར་ར་རྐྱབ་སྟེ་བྱོན་བྱོནམ་མས་པ། དེ་ལས་ཏེ་ནུབ་སྒོ་ལས་སྦེ་ཞུ། ཤར་སྒོ་ལས་སྦེ་ཐོན་ཏེ་གིས་སྦེ་ཏེ་ཕར་གྱད་ཀྱི་དབུ་རྒྱན་བཏགས་པའི་གི་མཆོད་རྟེན་ཟེར་མི་འདི་གི་རྩ་བ་ལུ་ཏེ་ཕར་ལུ་སྤྱན་དྲངས། ད་ཨ་ནཱ་ལྷོདཔ་ད་ལུ་ད་ཨ་ནི་གི་སྐབས་ལུ་ཏེ་ད་ལྷ་འདི་ཚུ་གིས་ཏེ་གནམ་མེད་ས་མེད་མེ་ཏོག་གི་ཆར་པ་ཕབ། འབད་ནི་འདི་གིས་ཏེ་མེ་ཏོག་མན་དཱ་ར་ཡི་གེ། མེ་ཏོག་མན་དཱ་ར་བ་ཟེར་མི་འདི་ང་བཅས་ར་ང་བཅས་ཀྱི་མི་ཡུལ་ཁ་ལུ་མེད་ཟེར་མས་པ་ལགས། ལྷ་ཡི་ཡུལ་དུ་མེ་ཏོག་མན་དཱ་ར་ཟེར། ཨ་ནི་ཡང་ལྷ་ཡུལ་གྱི་མེ་ཏོག་ཨིན་ཟེར་མས། ད་ཨ་ནི་ལྷ་ཏོ་ནཱ་ང་བཅས་ཀྱི་འཛམ་བུ་གླིང་ནང་མ་པ་ལས་མེད་པའི་གི་ཏེ་མེ་ཏོག་ཏེ་མན་དཱ་ར་ཟེར་མི་འདི་གིས་ཏེ་ད་ལྷ་འདི་ཚུ་གིས་ཏེ་སྐུ་གདུང་གུ་ལུ་ཏེ་གཏོར་གཏོར་གྱི་ཏེ་ད་ཨ་ནི་ལམ་བདའ་ད་མེ་ཏོག་འདི་གིས་མ་ལྷོད་སླབ་པ་ཅིན་ཤིང་སཱ་ལ་ཟུང་གི་ཚལ་ནང་ལས་ཕར་ཏེ་གྱད་ཀྱི་དབུ་རྒྱན་བཏགས་པའི་གི་མཆོད་རྟེན་གྱི་བར་དུ་ལུ་ཏེ་ཨ་ནི་ལམ་བདའ་མི་འདི་ཚུ་འགྱོཝ་ད་ལུ་པུས་མོ་མན་ཆད་མར་མེ་ཏོག་ནང་ལུ་འཛུལ་མས་ཟེར་མས། མེ་ཏོག་གཏོར་གཏོར་བ་གིས་ལྷ་འདི་ཚུ་གིས། ད་ཨ་ནི་སྦེ་ཏེ་ད་ཨ་ནཱ་ལས་ཏེ་ད་དེ་བཞིན་གཤེགས་པའི་གི་སྐུ་གདུང་ལུ་ཏེ་ད་མེ་མཆོད་འབུལ་ནི་སྦེ་ཏེ་འབདཝ་ད་ལུ་ཏེ་ད་དེ་ནང་ལུ་ཏེ་དང་པ་ར་སྐུ་གདུང་འདི་ཏེ་ད་བལ་གྱི་འདབ་མ་ཟེར་ཏེ་ང་བཅས་ཀྱི་ཨ་ནི་གོ་ལ་སྨོ། བལ་གྱི་འདབ་མ་གིས་ཏེ་ནང་ཁོག་ནང་ལས་བལ་གྱི་འདབ་མ་གིས་སྦེ་སྤུར། དེ་གི་ཕྱི་ལས་ཏེ་རས་མཆོག་ཏུ་གྱུར་པ་ད་གནམ་མེད་ས་མེད་ཀྱི་ད་ཁ་ཤ་གི་ནང་ལས་ཁ་ཤ་ལེགས་ཤོམ་ད་ཨ་ནི་འདི་ཚུ་མཆོག་ཏུ་གྱུར་པ་ཕྱི་ལས་500་གིས་དཀྲིས། ད་ཨ་ནི་དེ་ལས་རིན་པོ་ཆེ་གི་ལྕགས་ཀྱི་སྒྲོམ་བུ་གི་ནང་ལུ་བཙུགས། དེ་ལས་ཏེ་དྲི་ཞིམ་པོའི་གི་དེ་ནང་ལུ་འབྲུ་མར་འདི་ཚུ་གིས་བཀང་། དེ་ལས་ཏེ་དེ་གུ་ལུ་ཤིང་འདི་ཚུ་ཡང་སྐུ་གདུང་མེ་སྤར་ནི་གི་ཤིང་འདི་ཚུ་ཡང་ཙན་དན་གྱི་སྤོས་ཙན་དན་གྱི་དེ་ལས་ཙན་དན་དང་སྤོས་ཀྱི་ཤིང་དེ་ལས་ཏེ་མི་ཡི་ཙན་དན་ཨ་ག་རུ་ལ་སོགས་པའི་གི་ད་ཤིང་མཆོག་ཏུ་གྱུར་པ་ཏེ་ཡུན་རིང་ཡུན་ཚད་ཀྱི་ཏེ་སྤུར་མི་གི་སྟེང་དུ་ལུ་ཏེ་ཤིང་འདི་ཚུ་ང་བཅས་ནཱ་བཟུམ་འབད་བ་ཅིན་ཕུངམ་མར་འོག་ལས་བཀལ་ཏེ་ཤིང་ཕྱི་ལས་བརྩིགཔ་མས་སྨོ། རོགས་མར་རྒྱ་གར་ནང་དེ་སྦེ་མེན་མས་པ། ཏེ་ད་རེས་ནངས་པ་མཐོངམ་མས་སྨོ། མར་ལས་ཡར་དང་པ་ཨ་ནི་སྤུར་སྒྲོམ་མེ་ཕུལ་ནི་གི་ཤིང་འདི་ཚུ་རིམ་པ་བཞིན་དུ་བརྩིགས། ཏེ་ཕུངམ་འདི་ཡར་ཤིང་གི་ཁ་ཁ་ལས་བཀལཝ་མས། ཏེ་སྐུ་གདུང་འདི་ད་ཨ་ནི་སྦེ་ཏེ་བཀལ་ཏེ་གི་སྦེ་དེ་ལས་ཏེ་སྐུ་གདུང་ཤུལ་ལུ་མེ་ཕུལ་ཕུལཝ་མས། ཏེ་མེ་ཕུལཝ་ད་མེ་མ་པ་ལས་ར་འབར་མ་བཏུབ། མ་པ་ལས་ར་མེ་བཞེས་མ་བཏུབ་པར། ད་ཨ་ནཱ་ལུ་ཏེ་གནས་བརྟན་མ་འགགས་པ་གིས་ཏེ་མངོན་ཤེས་ཀྱིས་ཏེ་གཟིགསཔ་ད་ལུ་དེ་ལས་ཏེ་གནས་བརྟན་འོད་སྲུང་མ་བྱོན་མས་ཟེར། འོད་སྲུང་གིས་སྐུ་གདུང་གི་ཞལ་མ་མཇལ་ནང་འཁོད་ལུ་ དེ་ལས་ཏེ་ཁྱེད་ག་གིས་ར་མེ་སྤར་རུང་ཏེ་ད་རེས་སྐུ་གདུང་གི་མེ་བཞེངས་མི་བཏུབ་ཟེར། ཏེ་དེ་ནང་ཡོད་མི་གི་ལྷ་དང་མི་འདི་ཚུ་ལུ་ཏེ་གནས་བརྟན་མ་དགའ་བ་གིས་དེ་སྦེ་ཏེ་ད་བརྡ་སྤྲོདཔ་ད་ལུ་དེ་ལས་གྱད་རྣམས་ཀྱིས་ཏེ་ད་གཡུས་ཁར་ཡོད་མི་གི་ཁོང་ར་ཕར་གྱི་ཏེ་གྱད་རྩ་ཅན་གྱི་མི་འདི་ཚུ་ལུ་ཡང་དེ་སྦེ་གསུངམ་ད་ལུ་དེ་འབད་བ་ཅིན་ཏེ་འོད་སྲུང་སྒུག་དགོ་ནི་མས་ཟེར། ད་ཨ་ནེམ་ཅིག་གི་བར་ན་ཁོ་ལུ་ཏེ་འོད་སྲུང་འདི་ཏེ་ཕྱག་ཞུ་མི་དགེ་སློང་500དང་བཅས་པ་སྦེ་ཏེ་ད་དེ་བཞིན་གཤེགས་པའི་གི་ཏེ་ད་སྐུ་གདུང་མཇལ་ནི་གི་ཆེད་དུ་ལུ་ཕར་ཏེ་ལྷོད་ཡོདཔ་མས། ད་ཕར་བྱོནམ་ད་ལུ་དེ་ལས་ཏེ་ད་གྱད་རྩ་ཅན་ལུ་ཉིནམ་བདུན་འགོར་སོ་ནུག་པ་ཏེ། ད་ཨ་ནཱ་བྱོནམ་ད་ལུ་ཏེ་ད་གྱད་རྩ་ཅན་གྱི་གྲོང་ཁྱེར་ད་ཨ་ནི་ཤར་གྱི་ཁ་ཐུག་ལས་ཏེ་འཛུལ་ཞིནམ་ཏེ་བྲམ་ཟེ་ཅིག་ཕར་སྐུ་གདུང་ལུ་མཆོད་པ་ཕུལ་ཕུལ་གྱི་ཏེ་ལྷ་ཡི་གི་མེ་ཏོག་ཅིག་འབག་འོང་དེས་ཟེར་མས། ཨ་ནི་ད་ཕྱདཔ་ཅིག་ཏེ་བྲམ་ཟེ་གི་འདི་གི་མེ་ཏོག་འདི་ཏེ་ག་ཅི་ལོ་སྐུ་གདུང་ལས་ཏེ་ཐེམ་ཞུ་ཞུཝ་མས་ཟེར། ཏེ་གནས་བརྟན་འོད་སྲུང་གིས་ཡར་སྤྱི་གཙུག་ལུ་དབང་ཞུ་ཡི་ཟེར། སྤྱི་བོ་སྐྱེ་བོ་ཅིག་ཁོ་ཐུག་ཏེ་དྲན་པ་མེད་པར་འགྱོ། ད་ཀ་ཡི་ད་བདག་ཅག་གི་སྟོན་པ་འདི་ད་དགོངས་པ་རྫོགས་ར་རྫོགས་སོ་ནུག་ཟེར། དེ་ལས་ཨ་ནི་སྦེ་ཚར་གཅིག་ཏེ་མར་ད་རུང་ཐུགས་དྲན་མེད་འགྱོ། ད་རུང་ལོག་ཐུགས་དྲན་མེད་ལས་སངས་ཏེ་གི་སྦེ་ཏེ་ནཱ་ལས་ཡར་ཏེ་འགྱོཝ་ད་ལུ་ཏེ་བྱང་སྒོ་ལུ་ཕྱིན་ཏེ་གི་སྦེ་ཕར་འགྱོ་དགོ་ལས་ཏེ་བར་ཨིན་མས་ཟེར་མས། ཏེ་དགེ་སློང་གསརཔ་འདི་ཚུ་ཏེ་དགེ་སློང་གསར་པའི་ནང་ལས་གནས་བརྟན་འོད་སྲུང་མ་པ་ལས་མ་མཇལ་མི་འདུག་ཟེར་མས་པ། དེ་གི་ནང་ལས་ཁོང་ར་དགེ་སློང་རྒན་པ་འདི་ཚུ་གིས་འབད་དགོ་ལས་ཏེ་ད་གནས་བརྟན་འོད་སྲུང་ལུ་ཏེ་བཀའ་གནང་སྟེ་ཏེ་ཁོང་གིས་ཏེ་ཨིན་མས། ཁོང་ཤུལ་ཤུལ་ལས་མེན་པ་ཏེ། ད་ཁྱོད་ནཱ་སྡོད་ཤིག། ཏེ་བསོད་སྙོམས་ཀྱི་ལཱ་འདི་ཚུ་འབད་ཤིག་ཟེར། ཏེ་ང་བཅས་ཕར་སྟོན་པའི་གི་མྱ་ངན་ལས་འདས་པའི་གི་ཏེ་ད་སྤུར་གདུང་གི་ལཱ་འདི་ཚུ་ང་བཅས་ཀྱིས་འབད་འོང་ཟེར་ཨ་ནི་སྦེ་སླབ་མས་ཟེར་མས། ད་ཨ་ནི་ལས་དེ་ལས་ཏེ་ལ་ལུ་ཅིག་དགོད་བྲ། ཏེ་ད་གནས་བརྟན་འོད་སྲུང་ལུ་ངོ་མ་ཤེས་པའི་གི་ཏེ་དགེ་སློང་འདི་ཚུ་གིས་ཏེ་ཐབ་ཐོབ་བཏང་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་ཡོད་མི་གི་ཏེ་ད་ག་ཅི་ལོ་ད་ཨ་ཙི་ཙི་ང་བཅས་འབད་བ་ཅིན་ཏེ་གནས་བརྟན་འོད་སྲུང་ལུ་ཏེ་ད་ཧེ་མ་ལས་མ་མཐོང་མ་མཇལ། ཏེ་གནས་བརྟན་འོད་སྲུང་ཟེར་མི་འདི་ག་ཨིན་ན་མ་ཤེས་པའི་ལོ་རྒྱུས་འོང་། ད་ཨ་ནི་བཟུམ་ལོ་རྒྱུས་ལེ་ཤ་འདུག་ལགས། ད་ཨ་ནི་སྦེ་དེ་ལས་ཏེ་གནས་བརྟན་འོད་སྲུང་འདི་ལོག་ཤུལ་ཤུལ་གནས་བརྟན་འོད་སྲུང་གིས་ཏེ་དེ་ཚུ་ཆོས་དང་མཐུན་པའི་གི་སྒོ་ནས་ཚར་བཅད། ཏེ་ཁོང་གིས་ཏེ་དེ་གནས་བརྟན་འོད་སྲུང་ཨིནམ་ཧ་གོ་སྦེ་སྦེ་ད་ཨ་ནི་ལས་སྦེ་འབད་ཞིནམ་ལས་དེ་ལས་ཏེ་འོད་སྲུང་གིས་ཏེ་ད་དེ་ནང་ལུ་ཡོད་མི་འདི་ཚུ་ཁོང་ཧེ་མ་ཁོང་ར་ག་དེ་སྦེ་སླབ་རུང་སླབ། ཏེ་ཆོས་དང་མཐུན་པའི་གཏམ་ལ་ལུ་ཅིག་རྫུ་འཕྲུལ་གྱི་སྒོ་ནས་ཚར་བཅད་ད་པའི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་ཞིནམ་ལས་ཏེ་ཁོ་གི་ཕྱག་ཞུ་མི་གི་དགེ་སློང་500འདི་ལུ་ཡང་ཏེ་འོད་སྲུང་གིས་ད་འབདན་ཏེ་བདག་ཅག་གི་སྟོན་པ་སྐུ་མྱ་ངན་ལས་འདས་ས་ཡི་ཟེར། ད་ཨ་ནི་མི་རྟག་པ་ཟེར་མི་འདི་ཏེ་ང་བཅས་ར་ཆོས་ཐམས་ཅད་འདུས་བྱས་ཐམས་ཅད་མི་རྟག་པ་ཟེར་མི་འདི་དཔེ་ཨ་ནི་བཟུམ་ཅིག་ཨིན་ཟེར་མི་གི་མི་རྟག་པའི་གི་གཏམ་འདི་ཚུ་གསུངས་སྦེ་སྦེ་དེ་ལས་ཏེ་འོད་སྲུང་གིས་ཏེ་ད་མར་གྲོང་ཁྱེར་ཏེ་རྩྭ་མཆོག་ལས་དེ་ལས་རས་ཡུག་མཆོག་ཏུ་གྱུར་པ་500ཏེ་སྟོན་པའི་གི་སྐུ་གདུང་ལུ་ཕུལ་ནི་གི་ཤིང་བལ་དེ་ལས་སྤོས་མར་བྱུག་སྤོས་རིན་པོ་ཆེ་གི་གདུགས་ད་ཨ་ནི་འདི་ཚུ་ག་ར་གྲ་སྒྲིག་རྐྱབ་སྟེ་འཚོལཝ་ད་ལུ་ཏེ་ཆ་མཉམ་ཐོབ་སྟེ་གི་སྦེ་ཏེ་ཡར་སོངམ་ད་ལུ་ཏེ་ད་ཡར་སྐུ་གདུང་གི་སྐུ་མདུན་འགྱོ་དགོ་ལས་ཏེ་ད་སྐུ་གདུང་མེ་སྤར་མ་ཚུགས་པར་ཏེ་སྐུ་གདུང་མེ་བཞེངས་མ་ཚུགས་པར་ཏེ་ཨ་ནི་སྦེ་སྡོད་ནུག་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་འོད་སྲུང་འཁོར་དང་བཅས་པ་གིས་ཏེ་ཕར་གྱད་ཨོ་རྒྱན་དྭགས་པོ་གི་མཆོད་རྟེན་གྱི་ཕུ་ནང་ལུ་ཏེ་སྐུ་གདུང་ཡོད་ས་ནང་ལུ་སོང་། ཏེ་ད་ཕར་འགྱོཝ་ད་ལུ་ཏེ་ཕར་ད་ལྟོ་མེ་སྤར་མ་ཚུགས་པར་ཏེ་ད་ད་རུང་ཁོང་གིས་མེ་ཨུ་ཚུགས་རྐྱབ་སྤར་སྤར་འོང་ནི་མས། ད་རུང་དེ་ནང་ལུ་མེ་བཞེངས་མ་བཏུབ་ད་ལྷ་ཡི་དབང་པོ་བརྒྱ་བྱིན་གྱིས་མེན་མེན། ཁྱེད་ཀྱིས་དེ་སྦེ་མེ་སྤར་ཏེ་ད་རེས་མེ་བཞེངས་མི་བཏུབ། གནས་ཨིན་ཅི་མིན་ཅི་འོད་སྲུང་སྒུག་དགོ་ཟེར་ཏེ་སྒུག་སྟེ་སྡོད་ནུག་ཟེར་མས། ད་ཨ་ནི་ཏེ་གནས་བརྟན་འོད་སྲུང་འཁོར་དང་བཅས་པ་ཕར་ཏེ་ད་གྱད་ཀྱི་ཨོ་རྒྱན་དྭགས་པོ་གི་མཆོད་རྟེན་ཟེར་མི་གི་སྐུ་གདུང་ཡོད་སའི་གི་དེ་ནང་ལུ་ཏེ་བྱོན། ཏེ་དེ་ནང་ལས་ཏེ་ལྷ་འདི་ཚུ་གིས་ཏེ་གནས་བརྟན་འོད་སྲུང་ཤེས་པ་པ་ཏེ་གནས་བརྟན་འོད་སྲུང་ལུ་བསུ་བ་འདི་ཚུ་འབད། ཏེ་ད་ད་རེས་གནས་བརྟན་བྱོན་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ད་ང་བཅས་ནཱ་སྐུ་གདུང་ལུ་མེ་མཆོད་ཕུལཝ་ད་ལུ་མེ་མ་པ་ལས་བཞེངས་མ་བཏུབ་པར་ཏེ་ཨ་ནི་སྦེ་ཏེ་ད་ཁྱོད་མ་བྱོན་པ་ཨིན་ཟེར་ཁྱོད་སྒུག་སྟེ་སྡོད་ཡི་ཟེར། ཏེ་ད་ཨ་ནི་སྦེ་འབད། ཏེ་ད་ཀུན་དགའ་བོ་གི་ལོ་རྒྱུས་འདི་ཚུ་ཀུན་དགའ་བོ་གིས་ཞུ་ཞུཝ་ཨིན་པས་ལགས། ད་ཨ་ནི་སྦེ་འབད། ཏེ་ད་སྟོན་པ་བཅོམ་ལྡན་འདས་མྱ་ངན་ལས་འདས་ཚར་ཡི། ད་སྟོན་པ་མེད་པའི་གི་རྗེས་སུ་ལུ་སྟོན་པའི་གི་ད་རྒྱལ་ཚབ་འདི་ཁྱོད་ར་ཨིན་ཟེར། ད་ཁྱོད་ཀྱིས་ད་འགོ་འདྲེན་འཐབ་ཞིན་ན་ད་ནཱ་ལས་མར་ཏེ་ད་ལཱ་དང་བྱ་བ་ལས་རིམ་འདི་ཚུ་ག་དེ་སྦེ་འབད་དགོཔ་ཨིན་ན། ཏེ་ད་ཁྱོད་ར་ནཱ་བྱོན་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ད་ཁྱོད་ར་གིས་འགོ་འདྲེན་འཐབ་སྟེ་གི་གནང་དགོ་ཟེར། ད་ཨ་ནི་སྦེ་འབད། ད་ཨ་ནི་གི་སྐབས་དེ་ལུ་ཏེ་གནས་བརྟན་མ་འགགས་པ་གིས་ད་ཨ་ནི་ཨིན་སྨ་རེ། ད་ང་བཅས་ཀྱིས་དགོཔ་ད་འདི་ད་ཆ་མཉམ་གནས་བརྟན་འོད་སྲུང་ཁོ་ར་གིས་མཛད། ཏེ་དེ་གི་ཤུལ་ཤུལ་ད་དེ་གིས་ཏེ་ག་ཅི་འབད་དགོ་རུང་ཏེ་ཕྱག་ཞུ་སྟེ་གི་ཏེ་ང་བཅས་གཉིས་ཀྱིས་འབད་གེ་ན་ཟེར། ཏེ་ཁོང་ར་གཅིག་གཅིག་ལུ་ཏེ་ང་བཅས་འབད་བ་ཅིན་བློ་བཙུགས་ཏེ་གི་སྦེ་ཨ་ནི་སྦེ་ལོ་རྒྱུས་མས་ལགས། ད་ཨ་ནི་སྦེ་དེ་ལས་ཏེ་འོད་སྲུང་འདི་ཏེ་ཚ་ཡི་སྟོན་པ་མྱ་ངན་ལས་འདས་སོ་སྟེ་ཏེ་ཡར་སྐུ་གདུང་འདི་ཡར་མེ་མཆོད་ཕུལ་ཆོག་ཆོག་སྦེ་ཏེ་ཤིང་ཀུ་བཀལ་བཞགཔ་ཅིག་གནམ་མེད་ས་མེད་ཐུགས་ཏེ་སྐྱོ་སྟེ་སྨྲེ་སྔགས་འདོན་ཏེ་ངུ། ང་བཅས་འབད་བ་ཅིན་སྨོ། ཏེ་ས་ལུ་ཚར་གཅིག་འགྱེལ་སོ་ནུག། ད་རུང་དེ་ནང་ལས་ཡར་བཞེངས། དེ་ལས་ཏེ་སྟོན་པའི་གི་སྐུ་མདུན་ལུ་ཕྱག་དང་སྐོར་བ་འདི་ཚུ་ཕུལ། དེ་ལས་ཏེ་ད་ང་སྤུར་ཁང་ཞལ་ཕྱེ་དགོ་ཟེར། སྤུར་ཁང་ཞལ་ཕྱེ་ཨིན་ཅི་མིན་ཅི་དེ་བ་ལས་སྤུར་གྱི་ཨ་ནི་སྐུ་གདུང་ཏེ་ཕར་ཞལ་མཇལ་ནི་མེད་པས། ཁ་ཤ་500གིས་དཀྲིས། རས་ཟུང་500གིས་དཀྲིས། ཏེ་རིན་པོ་ཆེ་གི་སྒྲོམ་ནང་བཙུགས་ད་ཡོདཔ་ཏེ། ད་ང་ཨ་ནི་ཁ་ག་དེ་སྦེ་ ཏེ་ཁ་ཕྱེཝ་དྲག་ག་ཟེརཝ་ད་ལུ་ཏེ་འཁོར་འདི་ཚུ་གིས་ད་སྐུ་གདུང་ཞལ་ཕྱེ་ནི་མེད་ཟེར་ཨིན་མས། ད་སྐུ་གདུང་སྐུ་མྱ་ངན་ལས་འདས་ཏེ་ཉིནམ་བདུན་འགྱོཝ་མས། ད་ང་བཅས་ནཱ་མེ་མཆོད་ཕུལ་ཆོག་ཆོག་སྦེ་ད་ཨ་ནི་སྦེ་ག་ཡང་ཀྲིག་ཀྲི་བཟོ་ཟེར་ཟེརཝ་ད་ལུ་ཏེ་འོད་སྲུང་གིས་དེ་བཞིན་གཤེགས་པའི་གི་སྐུ་ཟེར་མི་འདི་ཏེ་རྟག་པ་ཨིན། རྩ་བ་ཨིན། བརྟན་པ་ཨིན། འགྱུར་བ་མེད་པ་ཨིན་ཟེར། དེ་ལུ་ཞག་བདུན་བཞག་རུང་བཞག་ལོ་བདུན་བཞག་རུང་བཞག་དཀའ་ངལ་ག་ནི་ཡང་མེད་ཟེར། ཏེ་དེ་ཨིན་ཅི་མིན་ཅི་ང་སྟོན་པའི་གི་ཞལ་འདི་ཚར་གཅིག་སྐུ་གདུང་ཞལ་ཕྱེ་སྟེ་མཇལ་ར་མཇལ་དགོ་ཟེར། ཏེ་ཨ་ནི་སྦེ་ཞལ་ཕྱེ་ནི་འབདཝ་ཅིག་རུང་ཏེ་སྟོན་པའི་གི་ཐུགས་རྗེ་བྱིན་རླབས་ཀྱིས་སྦེ་སྤུར་གྱི་སྒྲོམ་འདི་ཚུ་ཡང་ག་གིས་ཁ་ཕྱེ་མི་མེད་པར་རང་བཞིན་གྱིས་ཕར་ཁ་ཕྱེ་སྟེ་མཇལ་བ་ལས་ཏེ་ཕར་སྟོན་པ་བཅོམ་ལྡན་འདས་ཀྱི་སྐུ་མ་པ་ལས་མ་ཉམས་པར་ཏེ་ཧེ་མ་གསོན་པོ་སྦེ་བཞུགས་དོ་བཟུམ་སྦེ་ར་འདུག་ཟེར་མས་པ་ཏེ། ཨ་ནི་སྦེ་དེ་ལས་ཏེ་འོད་སྲུང་གིས་དེ་ལས་ཏེ་དེ་ལུ་ནཱ་ཏེ་སྦེ་མཇལ་སྨོན་ལམ་བཏབ། དེ་ལས་ཏེ་ཚར་གཅིག་ཏེ་སེམས་དྲན་མེད་ཐལ། ཏེ་དེ་ནང་ལུ་གི་ད་རུང་ལོག་བསམ་ད་ལུ་ཏེ་ལོག་སྟེ་ཏེ་དེ་ནང་ལུ་བཤུམ་ཅི་བཤུམ་ཅི་ཏེ་མར་ལས་ཡར་སྤུར་གདུང་གི་རྩ་བ་ལུ་བཞག་སྟེ་གི་སྦེ་ཏེ་སྐུ་གདུང་ལུ་ཏེ་ད་སྤོས་ཀྱི་ཆུ་འདི་ཚུ་ཡར་བླུགས། ཨ་ནི་ང་བཅས་ར་ཁྲུས་གསོལ་ཕུལ་དགོ་པ་ཕུལ། དེ་ལས་ཁོ་ར་གིས་འབག་འོང་མི་གི་དེ་ལས་ན་བཟའ་500་རས་ཡུག་500་འདི་དང་དེ་ལས་ཏེ་ཨ་ནི་འདི་ཚུ་ཆ་མཉམ་ར་ཡང་ཏེ་ཧེ་མ་ལས་ཡོད་མི་500་འདི་གུ་ཏེ་ཨ་ནི་ཁོ་རའི་གི་རས་ཡུག་500་འདི་ཕུལ་བའི་ལུ་ཏེ་རས་ཡུག་1000་ཅིག་མས་ལགས། ད་ཨ་ནི་གིས་དཀྲིས་ཏེ་གི་སྦེ་ཧེ་མ་ག་ཨིན་པས་ར་ཏེ་སྐུ་གདུང་ཕར་སྒྲོམ་གྱི་ནང་ཁོག་ནང་ལུ་ཏེ་ག་ཨིན་པས་དེ་སྦེ་བཞུགས་སུ་གསོལ། ཏེ་འོད་སྲུང་འཁོར་དང་བཅས་པ་གིས་ཏེ་ཁོ་རའི་གི་ཕྱག་ཞུ་མི་དགེ་སློང་ཚུ་དང་བཅས་པས་དེ་ལས་ཏེ་སྐུ་གདུང་གི་ཏེ་སྤུར་ཁང་ཨ་ནི་སྐུ་གདུང་འདི་ཏེ་ཚར་བདུན་སྐོར་ར་རྐྱབ། ཏེ་ཨ་ནཱ་ལུ་འོད་སྲུང་གིས་ཀྱི་ཧུད་བདག་གིས་སྟོན་པ་མྱ་ངན་ལས་འདས་པ་ལ་མ་མཐོང་ཡང་ཟེར། ང་ཁྱོད་ཏེ་ད་རྒྱལ་པོ་ཐིམ་མི་གི་སྐབས་ལུ་ང་ཁྱོད་ཀྱི་ཞབས་ས་ལུ་མེད་པ་ལུ་དེ་ལས་ཏེ་ད་སེམས་ཅིག་ཨ་ནི་གི་བློ་ཡི་འགྱོད་པ་ཅིག་ཡོད་ཟེར། ད་ང་ལུ་ཕྱག་འཚལ་ཡི་གི་གནས་ཅིག་སྟོན་གནང་ཟེར། ཏེ་གནམ་མེད་ས་མེད་གདུང་ཤུགས་དྲག་པོའི་སྒོ་ནས་གསོལ་བ་བཏབ་ད་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་ད་ཨ་ནི་སྐུ་གདུང་གི་སྒྲོམ་གྱི་ནང་ལས་སྒྲོམ་ཁ་མ་ཕྱེ་བར་ཁོ་ར་རང་བཞིན་གྱིས་མར་ལས་ཞབས་གཉིས་ཏེ་ཏེ་འཁོར་ལོ་དུ་རི་རི་སྦེ་འཁོར་ལོ་རྩིབས་སྟོང་དང་ལྡན་པ་འོད་དང་འོད་ཟེར་དང་བཅས་པ་སྦེ་ཏེ་སྤུར་སྒོམ་གྱི་ཕྱི་ཁར་རང་བཞིན་གྱིས་བྱུང་སྟེ་གི་སྦེ་སྤུར་སྒྲོམ་ཁ་མ་ཕྱེ་བར་ཏེ་ཚར་ཁ་བསྡམས་ཚར་བ་ཏེ་སྨོ། ད་ཨ་ནི་རང་བཞིན་གྱིས་བྱུང་སྟེ་གི་སྦེ་ཏེ་ནི་ལས་ཏེ་དེ་ནང་ལུ་འོད་སྲུང་འཁོར་དང་བཅས་པ་གིས་ཏེ་ཞབས་ལུ་མགོ་གཏུགས་ཕྱག་འཚལ། སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ཏེ་རྗེས་སུ་བཟུང་བའི་སྨོན་ལམ་བཏབ་སྦེ་ཏེ་ཨ་ནཱ་ལུ་དེ་ལས་ཏེ་ད་ཨ་ནི་བཟུམ་ད་ལོག་ཤུལ་ལས་ད་ངེ་གི་མི་ཚེ་ནང་ལུ་མི་མཇལ་ཟེར་ཏེ་ད་སྨོན་ལམ་བཏབ། ཨ་ནི་གི་སྐབས་ལུ་ཏེ་གནམ་མེད་ས་མེད་ཀྱི་ས་གཡོ་ཡི་གི་སྒྲ་དང་བཅས་པ་སྦེ་ཏེ་སྦེ་ཁོ་གིས་ཏེ་གནས་བརྟན་འོད་སྲུང་འཁོར་དང་བཅས་པ་གིས་ཏེ་ཐུགས་སྨོན་འདི་ཚུ་ཞབས་ལུ་ཏེ་དབུ་གཏུགས་ཏེ་གི་སྦེ་ཏེ་ཐུགས་སྨོན་གནང་ཚརཝ་ཅིག་ཏེ་ཞབས་དེ་ད་རུང་ལོག་སྟེ་ར་ཏེ་སྤུར་སྒྲོམ་ནང་ལུ་རང་བཞིན་གྱིས་ཡར་ནུབ་འགྱོ་སྟེ་གི་སྦེ་ད་ཨ་ནི་སྦེ་ཡར་སོ་ཡི་ཟེར་མས་ལགས། ད་ཨ་ནཱ་ལུ་དེ་ལས་ཏེ་གྱད་སྟོབས་པོ་ཆེ་དང་ཏེ་ད་ལྷ་འདི་ཚུ་གིས་ཏེ་ད་མེ་སྤར་སྨོ། ཏེ་ད་ཁོང་གིས་ད་རུང་ཏེ་སྐུ་གདུང་ལུ་མེ་སྤར་ནི་འབད་རུང་མེ་ག་དེ་སྦེ་ར་སྤར་རུང་མེ་ཡར་ཁོང་གིས་ཡར་སྤར་ཅི་ར་མེ་རང་བཞིན་གྱིས་ཤི་འགྱོཝ་ད་ལུ་ཏེ་ཨ་ནཱ་ལུ་འོད་སྲུང་གིས་ད་ཁྱེད་ཀྱིས་མེ་གིས་དེ་བཞིན་གཤེགས་པའི་མེ་འཚིག་མི་ཚུགས་ཟེར། དེ་བཞིན་གཤེགས་པ་ཟེར་མི་འདི་ཁམས་གསུམ་ལས་འདས་པ་ཨིན་ཟེར། ཁམས་གསུམ་ལས་འདས་པའི་གི་ས་ཐོབ་ཐོབ་ཨིན། ཨ་ནི་འབདཝ་ད་ལུ་ཁམས་གསུམ་གྱི་མེ་གིས་སྦེ་དེ་བཞིན་གཤེགས་པའི་གི་སྐུ་གདུང་འཚིག་མི་ནུས། དེ་འབདཝ་ད་ང་བཅས་ར་སྨོན་ལམ་བཏབ། ཁོ་ར་རང་བཞིན་གྱིས་སྦེ་ཏེ་ཐུགས་ཁ་ལས་ཡེ་ཤེས་ཀྱི་མེ་བྱུང་སྟེ་གི་སྦེ་འཚིག་དགོ་ཟེར། ཏེ་འོད་སྲུང་གིས་ཨ་ནི་འབད་དགོ་ལས་ཨིན་མས་ཟེར་མས། ཏེ་ཁོང་ར་ཆ་ཁྱབ་ཆ་མཉམ་ལ་གསོལཝ་བཏབ་དགོ་ལས་ཏེ་ད་སྐུ་གདུང་གི་ཐུགས་ཁ་ལས་ཏེ་རང་བཞིན་གྱིས་ཡེ་ཤེས་ཀྱི་མེ་ཏེ་བྱུང་མི་ཤེས་ལས་ཏེ་མེ་སྤར་མི་ག་ཡང་མེད་པར་ཏེ་ཐུགས་ཁ་ལས་སྦེ་ཏེ་ཡེ་ཤེས་ཀྱི་མེ་བྱུང་མི་ཤེས་ལས་ཏེ་ཨ་ནི་ཤིང་འདི་ཚུ་བསྲེགས། དེ་ལས་ཏེ་སྐུ་གདུང་འདི་མེ་འབར། དེ་ལས་ཏེ་ཨ་ནི་ལས་ཏེ་དུ་པ་སུ་རུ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 ་དང་ཐོན། ཞག་བདུན་གྱི་བར་དུ་ལུ་ཏེ་ཨ་ནི་སྐུ་གདུང་འདི་ཏེ་ཨ་ནི་སྦེ་དུ་པ་ཐོན། ཏེ་ཨ་ནི་སྦེ་མེ་མ་ཤི་བར་སྡོད་པས་ཟེར་མས་པ། ད་ཨ་ནི་གི་ཚེ་ཏེ་སྐུ་གདུང་གི་དྲུང་ནང་ལུ་ཏེ་ཁོང་ཉན་ཐོས་ཆེན་པོ་བཞི་ཡོད་ཟེར་མས། ཀུན་ཤེས་ཀཽཎྜི་ཡ་ན། ཀུན་བྱེད། འོད་སྲུང་སྟོབས་བཅུ་པ། འོད་སྲུང་ཆེན་པོ། འོད་སྲུང་ཆེན་པོ་ཟེར་མི་འདི་ཨ་ནི་སྟོན་པའི་གི་རྒྱལ་ཚབ་སྦེ་མངའ་གསོལ་མི་འདི་སྨོ། ད་ཨ་ནི་གི་ཚེ་ནང་ལུ་ཏེ་རྒྱལ་ཆེན་བཞི་དང་ཀླུ་རྣམས་ཀྱིས་དེ་ལས་ཏེ་ད་གསེར་གྱི་བུམ་པ་ནང་ལུ་ཏེ་སྤོས་ཀྱི་ཆུ་ཤིང་འདི་ཚུ་བླུགས། ཤིང་ནང་མར་དེ་ལས་ཏེ་བདུད་རྩི་གི་ཏེ་འོ་མ་འཛག་པ་ག་དེ་སྦེ་བླུགས་ཏེ་འབད་དེ་འབད་ས་ཅི་རུང་མེ་མ་ཤི། དེ་ལས་ཏེ་མ་འགགས་པ་གིས་ཏེ་དེ་ཚུ་འབག་འབག་དེ་སྦེ་ཐབ་ཐོབ་བཏང་དེ་སྦེ་མ་འབད་ཟེར། ད་དེ་ཁོ་ར་མར་ཤི་ནི་གི་དུས་ཅིག་འོང་ཟེར། ཏེ་ང་བཅས་ཀྱིས་ཏེ་རུང་ཡེ་ཤེས་ཀྱི་མེ་རང་བཞིན་གྱིས་འབར་འབརཝ་ཨིན་མས། ཏེ་ང་བཅས་ཐ་མལ་པའི་གི་ཆུ་བླུགས་ཏེ་གི་སྦེ་ཏེ་མེ་འདི་ཏེ་བསད་པ་ལཱ་ཁག་ཅིག་འོང་ཟེར། ད་ཨ་ནཱ་ལས་ཏེ་ལྷ་ཡི་དབང་པོ་བརྒྱ་བྱིན་གྱིས་དེ་ལས་ཏེ་བུམ་པ་ནང་ལུ་སྤོས་ཆུ་གིས་བཀང་། དེ་ལས་ཏེ་ཕར་གྱད་རྩ་ཅན་ལུ་ཡོད་པའི་གྱད་ཀྱི་མི་འདི་ཚུ་གིས་ཏེ་ད་ཁོང་ར་ཡང་ཏེ་རིན་པོ་ཆེ་གི་བུམ་པ་ནང་ལུ་ཨོམ་དྲི་བཟང་འདི་ཚུ་བླུགས་ཏེ་གི་སྦེ་ཏེ་ད་དེ་ལུ་སྨོན་ལམ་བཏབ་ཅི་བཏབ་ཅི། ཏེ་ད་ཨ་ནི་སྦེ་ཏེ་གུ་ལུ་གུ་ལུ་སྦེ་བླུགསཔ་ད་ལུ་ཏེ་མེའི་ལྷག་མ་འདི་ཚུ་ཡང་མར་རང་བཞིན་གྱིས་སྦེ་ཏེ་ཞི་སྟེ་འགྱོ་བའི་ལོ་རྒྱུས་མས་ལགས། ད་ཨ་ནི་མར་རང་བཞིན་གྱིས་ཞི་འགྱོ་ཞིནམ་ལས་ཏེ་ད་ཨ་ནི་སྒྲོམ་འདི་ཏེ་ཁ་ཕྱེ་སྦེ་ཏེ་སྐུ་གདུང་ཞལ་མཇལ་དགོ་ལས་པ་ཏེ་ཚེམས་མཆེ་བ་བཞི་ཡར་ལྟག་ལས་ཕར་གྱི་གཡས་དང་གཡོན་གྱི་མཆེཝ་དང་འོག་ལས་ཕར་གྱི་གཡས་དང་གཡོན་གྱི་མཆེཝ་བཞི་འདི་མ་གཏོགས་གཅིག་པོ་ཏེ་གཞན་ཆ་མཉམ་རིང་བསྲེལ་གྱིས་ལྟེམ་ལྟེ་སྦེ་གང་སྟེ་མས་ཟེར་མས། ཨ་ནི་ ད་མཆེཝ་བཞི་འབད་མི་ནི་མེ་གིས་མ་ཚིག་པས་ཟེར་མས་པ། གཞན་སྐུ་གཟུགས་འདི་ཚུ་ད་ཨ་ནི་ཤ་དང་རུ་ཏོ་ག་ནི་མེད་པར་ཨ་ནི་རིང་བསྲེལ་ད་ཅ་རུ་རུ་སྦེ་ལྟེམ་ལྟེ་སྦེ་གང་སྟེ་གི་སྦེ་མི་ལཱ་ཁག་སྦེ་མི་གིས་འདྲེ་བཙུགས་བཞགཔ་བཟུམ་སྦེ། ད་ཨ་ནཱ་ལས་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་ལོ་ཏེ་ཀུན་དགའ་བོ་གིས་བསྟོད་པ་ཕུལ་ནི་འདུག་པ་སྨོ། ཏེ་ང་བཅས་ར་ཕར་ཏེ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ་དེ་སྦེ་ར་གསུངས་ཏེ་ཡོད་ལགས། རྣམ་པར་འདྲེན་པ་རིན་ཆེན་སྐུ་མངའ་བ། རྫུ་འཕྲུལ་ཆེན་པོས་ཚངས་པའི་འཇིག་རྟེན་གཤེགས། སངས་རྒྱས་སྐུ་ལ་རས་ཟུང་500་དང་། ཆོས་ཀྱི་སྟོང་ཉིད་ཀུན་ཏུ་དཀྲིས་གྱུར་པ། ཉིད་ཀྱི་གཟི་བརྗིད་ཀྱིས་ནི་སྐུ་གདུང་དང་། ཤིན་ཏུ་དཀྲིས་པ་རབ་ཏུ་ཚིག་པར་འགྱུར། ད་ཀུན་དགའ་བོ་གིས་བསྟོད་པ་ཕུལ་མི་འདི་ཨ་ནི་སྨོ། རྣམ་པར་འདྲེན་པ་རིན་ཆེན་སྐུ་མངའ་བ། རྫུ་འཕྲུལ་ཆེན་པོས་ཚངས་པའི་འཇིག་རྟེན་གཤེགས་ཟེར། ད་སྐུ་མྱ་ངན་ལས་འདས་ཏེ་བྱོན། ཏེ་ད་ཆོས་ཀྱི་སྐུ་གདུང་འདི་ལུ་ང་བཅས་ཀྱི་སངས་རྒྱས་ཀྱི་སྐུ་ལུ་རས་ཟུང་500་། ཏེ་ཁོང་གིས་ཏེ་དེ་ལས་ཆོས་ཀྱི་སྟོང་ཉིད་ཟེར་ད་ཆོས་སྐུ་སྟོང་གཅིག་ད་ཨ་ནི་གིས་ཏེ་སྐུ་གཟུགས་ཆ་མཉམ་དཀྲིས་ཏེ་གི་སྦེ་ཏེ་ད་ཕུལ་བའི་སྐབས་ལུ་ཏེ་ང་བཅས་ཀྱི་མེ་འདི་གིས་ཚིག་མི་བཏུབ་པར་ཏེ་ཁྱོད་ར་གི་སྐུ་ཡི་གཟི་བརྗིད་ཀྱི་མེ་གིས་ཡེ་ཤེས་ཀྱི་མེ་ཏེ་སྐུ་གདུང་འདི་ཏེ་ཆ་མཉམ་ཚིག་ཅི་ཟེར། ད་ཨ་ནཱ་ལུ་མ་ཚིག་མི་ག་ཅི་འདུག་ཟེར་བ་ཅིན་དེ་ལ་ཆོས་གོས་གཉིས་ནི་མ་ཚིག་པ། ནང་རིམ་དང་ནི་ཕྱི་རིམ་འདི་རྣམས་གཉིས་ཟེརཝ་ད་ལུ་ད་ཨ་ནི་སྐུ་གདུང་གཞན་ཆ་མཉམ་ཚིག། དེ་འབདཝ་ད་ལུ་ཆོས་གོས་ད་སྟོང་གཅིག་གིས་ཕུལ་ནུག་པ། ཏེ་ཆོས་གོས་སྟོང་གཅིག་ཕུལཝ་ད་ལུ་ཆོས་གོས་གཉིས་མ་ཚིག་པས་ཟེར་མས། ཕར་ཕྱི་ཕྱི་ལས་སྤུར་མི་འདི་དང་དེ་ལས་བར་ན་གི་ཚུ་ཚུ་ཚིག། ནང་ནང་ཁོག་ནང་ལས་འབད་མི་འདི་ཨ་ནི་གཉིས་འདི་མ་ཚིག་པར་ཡོད་པས་ཟེར། དེ་ཚུ་ཏེ་དེ་བཞིན་གཤེགས་པའི་རྫུ་འཕྲུལ་གྱིས་གཞན་མ་གཏོགས་གཅིག་པུ་ཏེ་གཞན་མེ་སྤར་ཏེ་གི་སྦེ་ཏེ་དེ་ཚུ་ཏེ་དེ་སྦེ་མ་ཚིག་པར་ག་ཏེ་སྡོད་ནི་སྨོ་ལགས། ཏེ་ཚིག་པ་ཅིན་ཆ་མཉམ་ཚིག་དགོ་པས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་ཏེ་ད་རས་ཟུང་སྟོང་ཆོས་གོས་སྟོང་དཀྲིས་ཏེ་གི་སྦེ་ཏེ་ད་ཨ་ནི་སྦེ་མེ་སྟོན་པ་བཅོམ་ལྡན་འདས་ཀྱི་སྐུ་གདུང་མེ་མཆོད་ལུ་ཕུལ་བའི་སྐབས་སུ་ལུ་ཏེ་གཞན་ཆ་མཉམ་ཚིག་ཐལཝ་ཙམ་ཅིག་ར་མེད་པར་ད་ཨ་ནི་སྦེ་འགྱོ་བའི་ནང་ལས་ཏེ་ད་ཀུན་གྱི་ནང་མ་ཏེ་ད་ནང་ཁོག་ནང་ལས་ཕུལ་མི་འདི་དང་ཕྱི་ཕྱི་ལས་ཕུལ་མི་གཉིས་འདི་ཏེ་མ་ཚིག་པར་གཞན་འདི་ལུ་དེ་གུ་ལུ་འབྲུ་མར་ལོ་ཟེར་ག་ནི་མེད་པར་མེ་བཏང་བཏང་མི་གི་ཤུལ་ཟེར་མི་ཅིག་ར་མེད་པར་ཏེ་ད་ང་བཅས་འབད་བ་ཅིན་མེ་ནང་ལས་འཐུ་འཐུ་གི་ཏེ་ད་ཨ་ཙི་ཙི་ཐམ་ཚིག་ཚིགཔ་དེ་གུ་ལུ་ཡར་མར་འབྲུ་མར་འདི་ཚུ་བླུག་བླུགཔ་ཞུན་མར་འདི་ཚུ་བླུག་བླུགཔ་ཡོདཔ་ད་ལུ་ཏེ་ད་ཨ་ཙི་རེ་ཁ་ཚ་ཉམས་ཏེ་གི་འོང་མ་དེ་བཟུམ་ག་ནི་མིན་ནུག་ཟེར་མས། ད་ལྟོ་མར་བ་ཛར་ལས་གསརཔ་ཙན་ཙན་ཉོ་འབག་འོངམ་བཟུམ་སྦེ་ར་སྡོད་ནུག་ཟེར། ད་ཨ་ནི་ཏེ་དེ་ལས་ཏེ་ད་ཨ་ནཱ་ལུ་ཡོད་མི་གི་ད་རིང་བསྲེལ་དེ་ལས་ད་ཕྱི་ལས་ཀྱི་ཏེ་ང་བཅས་ར་ཆོས་གོས་དང་ནང་ཁོག་ནང་ལུ་གི་ཆོས་གོས་འདི་ཚུ་ཡང་ཏེ་དེ་ནང་ལུ་ཡོད་མི་འདི་ཚུ་ལུ་ཆ་མཉམ་ར་བྱིན་རླབས་ཀྱི་རྟེན་གྱི་སྐལཝ་བཟུམ་ཅིག་སྦེ་ཡ་ད་དེ་བཞིན་གཤེགས་པའི་གི་མཛད་པ་ཐ་མ་སྟོན་པའི་གི་ཏེ་ཁྱེད་ར་གི་ཕྱག་འཚལ་གྱི་རྟེན་ཨིན་གསོལ་བ་བཏབ་པའི་རྟེན་ཨིན་ཟེར་ཨ་ནི་ཆོས་གོས་གཉིས་འདུག་པ་སྨོ། ཕྱི་ལས་ཀྱི་དང་ནང་ཁོག་ནང་ལས་ཀྱི། ད་ཨ་ནི་ཨ་ཙི་རེ་ཨ་ཙི་རེ་སྦེ་ག་ཡི་བཏུབ་ཆ་མཉམ་ལུ་ཏེ་བྱིན་མི་ལོ་རྒྱུས་མས་ལགས། དེ་ལས་ད་ཨ་ནཱ་ལས་ཏེ་འོ་མ་དང་དྲི་བཟང་གི་ཆུ་གིས་སྦེ་ཏེ་མེ་འདི་ཚུ་བསད། ད་ཨ་ནི་སྦེ་བསད་ཆ་མཉམ་མར་ཞི་སོ་ཅི། ད་ཨ་ནི་གདུང་གི་སེན་མོ་ཡོདཔ་ཏེ་ཨ་ནི་ཤིང་མེ་བཏང་བཏང་མི་སེན་མོ་གི་ནང་ལས་ཕྲང་ཕྲང་ཏེ་མེ་ཏོག་ཏེ་འདི་ཚུ་འཁྲུངས། ཏེ་མེ་ཏོག་གི་ནང་ལས་ཏེ་མེ་ཏོག་བཞི་ཏེ་མར་ལས་ཡར་ཐད་ཀར་དུ་ཏེ་སྐད་ཅིག་གཅིག་གི་ནང་འཁོད་ནང་ལུ་ཏེ་མེ་ཏོག་བཞི་སྐྱེས་འོང་། ཏེ་མེ་ཏོག་སེར་ཆེན་ཟེར་མི་ཅིག་རྟ་བདུན་སེར་སྐྱ་ཨུ་དུམ་ཝ་ར་ཟེར། ད་ཨ་ནི་འདི་ཚུ་དད་པ་གཉིས་པ་ཤར་ནི་ཡོད་པའི་གི་མེ་ཏོག་མེན་མས་པ་སྨོ། ཨ་ནི་འདི་ཚུ་སྐྱེས་འོང་མི་ལོ་རྒྱུས་མས་ལགས། དེ་ལས་ཨ་ནི་ལས་ཏེ་གནས་བརྟན་མ་འགགས་པ་གིས་ཏེ་ང་བཅས་ར་ཡར་སྐུ་གདུང་ཨ་ནི་ཆེ་བ་བཞི་ཏེ་གདུང་དང་རིང་བསྲེལ་འདི་ཚུ་གདུང་ཤ་རི་རམ་ཟེར་སླབ་འོང་མས་ལགས། ད་ཨ་ནི་འདི་ཚུ་ཏེ་ཆ་མཉམ་ཏེ་ད་གསེར་གྱི་བུམ་པ་ནང་ལུ་ཏེ་བཅུག། དེ་ལས་ཏེ་ཆ་མཉམ་ར་ཏེ་ཧེ་མ་ལས་བུམ་པ་བཟོ་བཞག་མས་པ། ཏེ་བུམ་པ་འདི་ཚུ་ནང་ལུ་ཏེ་མ་ལྷག་མ་ཆད་པར་ལྟེམ་ལྟེ་སྦེ་གང་མས་ཟེར་མས་ལགས། ད་ཨ་ནི་སྦེ་གང་སྟེ་གི་སྦེ་དེ་ལས་ཨ་ནི་གི་ཏེ་ད་རུང་ཏེ་ཨ་ནི་གདུང་ག་ནི་ལོ་གདུང་ཤ་རི་རམ་ཏེ་རིང་བསྲེལ་འདི་ཚུ་ཏེ་བུམ་པ་གསེར་གྱི་བུམ་པ་ནང་བླུག་མི་འདི་ཚུ་ཏེ་ལོག་ད་རུང་ཕར་ལས་ཚུར་སྐུ་གདུང་ཞུ་སྟེ་འབག་འོང་མི་གསེར་གྱི་མཆོང་ཡོདཔ་སྨོ། ད་ཨ་ནི་ཏེ་གསེར་གྱི་མཆོང་གུ་བཀལ་ཏེ་གི་སྦེ་ལོག་སྟེ་ར་ཏེ་གྱད་ཀྱི་དབུ་རྒྱན་བཏགས་པའི་གི་མཆོད་རྟེན་ལས་ཏེ་ལོག་སྟེ་ཏེ་དེ་ལས་ཏེ་ཚུར་ག་ཅི་ལོ་ཨ་ཙི་ཚུར་ཁ་ཐུག་འབག་འོང་སྟེ་ཨ་ཙི་ཙི་ས་ཆ་བདེ་ཏོག་ཏོ་ཅིག་ནང་ལུ་ཏེ་དེ་ནང་ལུ་གནམ་མེད་ས་མེད་མར་ལས་ཡར་ལྕགས་རི་འདི་ཚུ་རྐྱབ་ཆུ་ཁྲི་འདི་ཚུ་བཟོ། ད་ཨ་ནི་གུ་ལུ་ཏེ་ད་སྐུ་གདུང་རིང་བསྲེལ་འདི་ཚུ་དེ་གུ་ལས་རིང་བསྲེལ་གུ་ལྷོདཔ་མས་ལགས། སྐུ་གདུང་མེད་དེ་ག་ལས། ད་ཨ་ནི་བཀལ། ད་ཨ་ནཱ་ལུ་ཏེ་དེ་ལས་ཌིའུ་ཊི་ད་ཨ་ནི་རིང་བསྲེལ་ཨརཝ་རྐུ་འབག་འགྱོ་ནི་ཉེན་ཁ་ཡོདཔ་ཏེ་ང་བཅས་ར་མི་མ་ཡིན། ད་ཨ་ནི་འབདཝ་ད་ལུ་ཏེ་མི་འདི་ཚུ་སྲུང་ནི་གི་དོན་དག་ལུ་ཏེ་མར་གྱད་རྩ་ཅན་གྱི་མི་ཁྱི་ཁོ་ཡོད་མི་འདི་ཚུ་གིས་ཏེ་མཚོན་ཆ་འདི་ཚུ་འབག། ད་ཨ་ནི་སྦེ་སྲུང་བཅུག། དེ་ལས་མི་མ་ཡིན་འབྱུང་པོ་མི་མ་ཡིན་འདི་ཚུ་གིས་ང་བཅས་ར་དེ་ལས་ཏེ་ཉུལ་ལེན་སྤྲད་པ་ཟེར་ང་བཅས་ར་སྒྲུབ་པ་སྒྲུབ་ཆེན་ཚོགས་པའི་གི་སྐབས་ལུ་ཏེ་ཡར་སྨན་སྒྲུབ་འདི་ཚུ་བཏང་འབདཝ་ད་ལུ་ཉུལ་ལེན་སྤྲད་སྤྲད་ཉུལ་ལེན་སྤྲད་དགོ་པ་ཏེ། ཨ་ནི་བཟུམ་སྦེ་ར་ཏེ་ཉུལ་ལེན་སྤྲད་མི་བགེགས་དང་འབྱུང་པོ་འདི་ཚུ་གིས་ཏེ་ཨ་ནི་རིང་བསྲེལ་ཏེ་ཨརཝ་མ་རྐུ་བར་ཏེ་སྲུང་སྐྱོབ་འབད་ནི་གི་ཆེད་དུ་ལུ་ཏེ་སྔགས་པ་500་དེ་ནང་ལུ་བཙུགས་ཏེ་གདོན་གྱི་འདི་ཚུ་སྲུང་བཅུག། ཁོང་གིས་སྨོ་སྔགས་འདི་ཚུ་སྦྱང་སྟེ་ཨ་ནི་སྦེ་འབད་བའི་ལོ་རྒྱུས་མས་ལགས། ད་ཨ་ནི་གི་སྐབས་སུ་ལུ་ཡང་ཏེ་ད་ལ་དེ་ནང་ལུ་ཡོད་མི་གི་འདི་ཚུ་གིས་ཏེ་ད་མཆོད་པ་རྣམ་པ་སྣ་ཚོགས་ཀྱི་སྒོ་ནས་ཏེ་ལྟ་བུ་ན་བུ་ཏེ་ད་མཆོད་པ་ཕུལ་ཏེ་གི་སྦེ་ཚོགས་ཀྱི་འཁོར་ལོ་བསྐོར་ཡོད་ཀྱི་ལོ་རྒྱུས་སྨོ། སྐུ་གདུང་གི་ཏེ་བྱ་བ་འདི་ཚུ་ཏེ་ག་ཡ་ར་གྲུབ་སྦེ་སྦེ་ཏེ་སྐུ་གདུང་མེ་མཆོད་ཕུལ་ནི་གི་བྱ་བ་འདི་ཚུ་གྲུབ་སྦེ་སྦེ་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་ ཏེ་ད་མཛད་པ་12ཀྱི་བསྟོད་པ་ནང་ལུ་ཡང་ཏེ་ག་ཅི་ལོ། འགྲོ་ལ་ཕན་བདེ་འབྱུང་བའི་བསྟན་པ་ནི། མ་ཉམས་སློབ་མའི་ཚོགས་ཀྱིས་ཟིན་དགོངས་ཏེ། སཱ་ལའི་ཚལ་དུ་མྱ་ངན་འདས་དོན་ནས། སྐུ་གདུང་རྒྱས་པར་གྱུར་ཏེ་གསོལ་བ་འདེབས་ཟེར་སྨོ། ད་ཨ་ནི་བཟུམ་སྦེ་ར་ཏེ་ཕར་མགོན་པོ་ཀླུ་སྒྲུབ་ཀྱིས་མཛད་པའི་གི་ཏེ་ད་མཛད་པ་12ཀྱི་བསྟོད་ཆེན་ནང་ལུ་ཡང་ཏེ་ད་ལེ་ལོ་ཅན་རྣམས་མྱུར་དུ་བསྐུལ་བའི་ཕྱིར། རྩྭ་མཆོག་གྲོང་གི་ས་གཞི་གཙང་མ་རུ། འཆི་མེད་རྡོ་རྗེ་ལྟ་བུའི་སྐུ་གཤེགས་ནས། མྱ་ངན་འདའ་བར་མཛད་ལ་ཕྱག་འཚལ་ལོ་ཟེར། ད་ཨ་ནི་གི་ལས་རིམ་མཐའ་མ་མཐའ་མ་མཇུག་འདི་ཏེ་ང་བཅས་ར་སྐུ་གདུང་རིང་བསྲེལ་དགོངས་ནི་འདི་སྨོ། ད་ཨ་ནི་ཡང་དག་ཉིད་དུ་འཇིག་པ་མེད་ཕྱིར་དང་། མ་འོངས་སེམས་ཅན་བསོད་ནམས་ཐོབ་བྱའི་ཕྱིར། དེ་ཉིད་དུ་ནི་རིང་བསྲེལ་མང་བསྐྲུན་ནས། སྐུ་གདུང་ཆ་བརྒྱད་མཛད་ལ་ཕྱག་འཚལ་ལོ་ཟེར། ད་ཨ་ནི་སྐུ་གདུང་ཆ་བརྒྱད་སྦེ་དགོ་དགོ་པ་སྨོ་ཤིག་ལགས། ད་ཨ་ནི་གི་སྐལ་བ་ད་ཨ་ནི་མ་ཤེས་ནི་ལགས། ད་ཨ་ནི་གི་ཏེ་སྟོན་པའི་གི་མཛད་པ་12མཇུག་བསྡུཝ་ཨིན། ད་ཨ་ནི་འབདཝ་ད་ལུ་ད་ཨ་ནཱ་ལུ་ཏེ་སྐུ་གདུང་ཆ་བརྒྱད་ཏེ་ད་བགོ་བཤའ་རྐྱབ་ནི་འདི་གུ་ལྷོདཔ་ད་ལུ་ཏེ་ད་དེའི་ཚེ་ཏེ་སྟོན་པའི་ག་ཏེ་གུ་ཏེ་བྱོན་བྱོནམ་སྟོན་པའི་གི་སྦྱིན་བདག་ཡོད་མི་ཏེ་མི་འདི་ཚུ་ག་ཏེ་གུ་ཏེ་སླབ་པ་ཏེ་ད་ག་ར་ད་སྟོན་པ་སྐུ་མྱ་ངན་ལས་འདས་སོ་ནུག་ཟེར། ད་ཨ་ནི་གི་གནས་ཚུལ་འདི་གོ་སྦེ་སྦེ། ད་ཨ་ནི་སྦེ་འབད་བའི་སྐབས་དེ་ལུ་ཏེ་ད་ཡུལ་ག་ཅི་ལོ་སྡིག་པ་ཅན་གྱི་གྱད་འདི་ཚུ་གིས་ཏེ་སྟོན་པ་མྱ་ངན་ལས་འདས་ཏེ་གི་ཞག་བདུན་ཡར་སོ་ནུག་ཟེར། སྐུ་གདུང་ཡང་ཏེ་མེ་མཆོད་ཕུལ་ཚར་ནུག་ཟེར། ཁོང་ག་ནི་གོ་གོ། ཡུལ་སྡིག་པ་ཅན་གྱི་གྱད་འདི་ཚུ་སྡིག་པ་ཅན་གྱི་གྱད་འདི་ཚུ་ཨིན། ད་ཨ་ནཱ་ལས་ད་ཁོང་གིས་ད་ང་བཅས་ཀྱི་སྐུ་གདུང་འདི་ཏེ་ད་སྐུ་གདུང་ཤ་རི་རམ་གདུང་ཤ་རི་རམ་འདི་ཚུ་ད་ང་བཅས་ཀྱི་སྐལ་བ་ཡང་དགོ་ལེན་པར་འགྱོ་དགོ་ཟེར། ཏེ་དཔུང་ཚོགས་ཡན་ལག་བཞི་ཏེ་དམག་ཏེ་དཔུང་ཚོགས་ཡན་ལག་བཞི་ཟེར་བ་ཅིན་གནམ་མེད་ས་མེད་དམག་སྦོམ་མས་ཏེ་དམག་ཏེ་ད་ང་བཅས་ར་རྟ་ཡི་དམག་དེ་ལས་ཏེ་ག་ཅི་ལོ་དཔུང་བུ་ཆུང་གི་དམག་ཤིང་རྟ་གི་དམག་གླང་པོ་གི་དམག་སྦེ་ད་ཨ་ནི་སྦེ་ཏེ་དཔུང་ཚོགས་ཡན་ལག་བཞི་དང་བཅས་པ་སྦེ་དེ་ལས་ཏེ་གདུང་ཤ་རི་རམ་གྱི་སྐལ་བ་ལེན་པ་ཨིན་ཟེར། ཏེ་ཡུལ་སྡིག་པ་ཅན་གྱི་ཏེ་གྱད་འདི་ཚུ་གིས་ད་ཨ་ནི་རྩྭ་མཆོག་གྲོང་གི་ཨ་ཙི་ཙི་དེ་གི་རྩ་བ་ཨིན་དོ་མས། ད་ཐག་ཉེ་སུ་ཅིག་ད་ཨ་ནཱ་གི་མི་འདི་ཚུ་གིས་ད་ཁོང་ཡང་ཏེ་སྐུ་གདུང་གི་དེམ་དགོ་ཟེར་ཏེ་ཚུར་ཏེ་ད་གྱད་རྩ་ཅན་གྱི་མི་འདི་ཚུ་ལུ་སླབ་སླབ་མས། ད་སྟོན་པ་བཅོམ་ལྡན་འདས་འདི་ང་བཅས་ཀྱི་གཡུས་ཁར་ཡང་བྱོན་ཡི་ཟེར། ང་བཅས་ར་གཅིག་ཁར་ཡུན་རིངམོ་གི་བར་དུ་ལུ་ཏེ་ད་ང་བཅས་ར་མཆོད་ཡོན་སྦྱིན་བདག་གི་འབྲེལ་བ་ཡོད། ང་བཅས་ལུ་གནམ་མེད་ས་མེད་ཐུགས་ཀྱི་བརྩེ་བ་གཟིགས་ཏེ་འབད་མི་ཅིག་ཨིན་ཟེར། ཨ་ནི་འབད་ནི་འདི་གིས་ཏེ་ད་ང་བཅས་ཀྱི་ད་ནཱ་གཡུས་ཀྱི་གདོང་ཁ་ལུ་ཏེ་སྐུ་མྱ་ངན་ལས་འདས་འདསཔ་ཨིན་ཟེར། ད་སྐུ་མྱ་ངན་ལས་འདས་པའི་སྐབས་ཀྱི་སྐུ་གདུང་གི་བྱ་བ་འདི་ཚུ་ཁྱེད་ར་ཏེ་ད་གྱད་རྩ་ཅན་གྱི་ཏེ་མི་འདི་ཚུ་ལུ་ང་བཅས་ཀྱིས་གོ་སྐབས་བྱིན་ཡི་ཟེར། ད་དེ་སྦེ་འབདཝ་ད་ལུ་ད་གདུང་ཤ་རི་རམ་རིང་བསྲེལ་འདི་གུ་ལྷོདཔ་ད་ལུ་ཏེ་ད་ང་བཅས་ལུ་ཡང་སྐལ་བ་དགོ་ཟེར། ཨིན་མས། ད་ང་བཅས་ཡང་ཨ་ནི་གི་སྐལ་བ་ལེན་ཞིན་ན་ཏེ་སྟོན་པའི་གི་དྲན་རྟེན་སྦེ་ཏེ་མཆོད་རྟེན་འདི་ཚུ་ཏེ་ད་མྱང་འདས་མཆོད་རྟེན་ཟེར་ཀུན་ད་མཆོད་རྟེན་ཆ་བརྒྱད་ཀྱི་ནང་ལས་གཅིག་བདེ་གཤེགས་མཆོད་རྟེན་ཆ་བརྒྱད་ཀྱི་ནང་ལས་ཐ་མ་འདི་མྱང་འདས་མཆོད་རྟེན་འདི་སྦེ་ད་པ་སྨོ། ད་ཨ་ནི་མྱང་འདས་མཆོད་རྟེན་འདི་ཚུ་བརྩིགས་ཏེ་གི་སྦེ་ཏེ་སྟོན་པའི་གི་དུས་ཆེན་འདི་ཚུ་བརྩི་སྲུང་ཞུ་དགོ་ཟེར། ད་ཨ་ནི་སྦེ་ཏེ་ཁོང་གིས་ཡུལ་སྡིག་པ་ཅན་གྱི་ཡུལ་སྡིག་པ་ཅན་གྱི་གྱད་འདི་ཚུ་གིས་ཏེ་ཕར་ག་ཅི་ལོ་ཡུལ་རྩ་ཅན་གྱི་གྱད་འདི་ཚུ་ལུ་སླབ་ད་ཏེ་ཉན་མ་བཏུབ་པས། ཁྱེད་ལུ་གདུང་ཤ་རི་ར་གི་སྐལ་བ་མི་ཐོབ་ཟེར། ཏེ་མི་ཐོབ་པ་ཅིན་བཏུབ་ཟེར། ཏེ་ཁྱེད་ཀྱིས་འཇམ་ཏོང་ཏོ་སྦེ་ཏེ་བྱོན་པ་ཅིན་ཉན་རམ་ཟེར། མ་བྱོན་པ་ཅིན་ཏེ་ང་བཅས་ཀྱིས་ཕྱོགས་སྤང་ཟེར། དམག་རྐྱབ་ནི་ཟེར། དེ་ལས་ཏེ་ཁོང་གཅིག་གཅིག་མ་འགྲིག་པར་ཨ་ནི་སྦེ་འབད། ཏེ་ཨ་ནཱ་ལས་ཏེ་ཉིནམ་རེ་རེ་བཞིན་དུ་ལུ་དེ་ལས་ཏེ་ག་ཏེ་གུ་ཏེ་གི་མི་འདི་ཚུ་ལྷོད་དེ་གི་སྦེ་ཏེ་ད་ག་ཅི་ལོ་ད་གྲོང་ཁྱེར་སེར་སྐྱ་གི་ཤཱཀྱ་འདི་ཚུ་གིས་ནི་ཏེ་སྟོན་པ་ཤཱཀྱ་ཐུབ་པ་ང་བཅས་ཀྱི་རིགས་ལས་འཁྲུངས། ད་ང་བཅས་ཀྱི་ཨ་ནི་གདུང་གི་སྐལ་བ་ང་བཅས་ལུ་ཐོབ་ཟེར། སྨོ། ད་གཉིས་ཡར་སོ་ཡི། དེ་ལས་ནི་ཡུལ་ཡངས་པ་ཅན་གྱི་ལི་ཙ་བྱི་འདི་ཚུ་གིས་སྟོན་པ་ང་བཅས་དང་གཅིག་ཁར་ཞལ་འདྲིས་ཡོད། ང་བཅས་ཁོང་གི་སྦྱིན་བདག་ཨིན་ཟེར། ང་བཅས་ལུ་ཡང་ཐོབ་ཟེར། གསུམ། དེ་ལས་ཡུལ་རྟོགས་པ་གཡོ་ཡི་གི་རྒྱལ་རིགས་དེ་ལས་ག་ཅི་ལོ་ཨུ་ལུ་ཀ་ཟེར་མི་འདི་དང་དེ་ལས་ཡུལ་ཁྱབ་འཇུག་གླིང་གི་བྲམ་ཟེ་མི་འཇིགས་པ། ཏེ་ཡུལ་ཀ་ལིང་ཀ་ཡི་རྒྱལཔོ། དེ་ལས་གྲོང་ཁྱེར་ཚིག་འཛིན་ཟེར་སླབ་མི་རྔ་གླིང་གི་རྒྱལཔོ་མུ་སྟེགས་ཅན། དེ་བཟུམ་སྦེ་ལང་ཀ་གི་གྲོང་ཁྱེར་སྒྲ་སྒྲོགས་ཀྱི་རྒྱལ་རིགས་ཀྲོ་དྷ་ཡ། དེ་ལས་ཡུལ་རྒྱལ་པོ་ཁབ་ཀྱི་རྒྱལ་རིགས་མ་སྐྱེས་དགྲ། རྒྱལ་པོ་མ་སྐྱེས་དགྲ་ཡང་ཏེ་ཚུར་ཐོན་ནུག་པ་ཏེ། ཏེ་ད་ལས་ཨ་ནི་འདི་ཚུ་དེ་ལས་ཏེ་ཁོང་ཏེ་ཨ་ནི་ཅིག་ཏེ་ད་སྐུ་གདུང་ལེན་མི་ཏེ་ད་ག་ར་ཏེ་རྒྱལཔོ་འདི་ཚུ་ཏེ་དམག་དང་བཅས་པ་སྦེ་ཏེ་བྱོན་པ་ཅིན་ལེགས་ཤོམ་སྦེ་བྱོན་པ་ཅིན་ལེན་པ། མ་བྱོན་པ་ཅིན་དམག་རྐྱབ་ནི་སྦེ་འོང་ད་ག་ར། ད་ཨ་ནི་ཏེ་ད་རྒྱལ་པོ་མ་སྐྱེས་དགྲ་འདི་ཧེ་མ་ཏེ་ཕར་འོད་སྲུང་གི་དེ་ལས་ཏེ་བྲམ་ཟེ་དབྱར་སྐྱེས་ལུ་འབད་དོ་བཟུམ་སྦེ་ར་ཏེ་ད་འདི་ཚུ་རི་མོ་འདི་ཚུ་སྟོན་འབདཝ་ད་ལུ་ཏེ་རྒྱལ་པོ་མ་སྐྱེས་དགྲ་གནམ་མེད་ས་མེད་ཀྱི་ཏེ་མྱ་ངན་གྱིས་ཚར་ཅིག་ཏེ་གཤགས་ནི་ར་འབད་ནུག། ཏེ་ཨིན་རུང་ཨ་ནི་ཐབས་ཤེས་ཏེ་འོད་སྲུང་གི་གནས་བརྟན་འོད་སྲུང་གིས་ཏེ་བྲམ་ཟེ་དབྱར་སྐྱེས་ལུ་ཏེ་བསྟན་བཞག་མི་གི་ཐབས་ཤེས་འདི་ཚུ་འབད་ཏེ་ལོག་ཚུར་ད་སྐུ་གདུང་མཇལ་བར་འགྱོ་དགོ་ཟེར། ད་ཨ་ནི་སྦེ་ཏེ་ད་རྒྱལ་པོ་མ་སྐྱེས་དགྲ་ཕར་རྒྱལ་པོའི་ཁབ་ལས་ཏེ་ཚུར་བྱོནམ་ད་ལུ་ད་ང་བཅས་ད་སྐུ་གདུང་གི་སྐལཝ་ད་རིང་བསྲེལ་འདི་ཚུ་ང་བཅས་དགོ་ཟེར་ཏེ་འོངམ་ད་ལུ་དེ་ལས་ཏེ་ཧེ་མ་ར་གླང་ཆེན་གུ་ཆིབས་བྱོན་ནི་སྦེ་རྒྱལ་པོ་མ་སྐྱེས་དགྲ། གླང་ཆེན་གུ་ཡར་ཞོན་ཚརཝ་ཅིག་སྟོན་པ་བཅོམ་ལྡན་འདས་དྲན་ད་རུང་དྲན་མེད་ཀྱི་གླང་ཆེན་གུ་ཞོན་མ་ཚུགས། དེ་ལས་རྟ་ཡི་གུ་ཞོན་བྱོན་ནི་སྦེ་རྟ་ཡི་གུ་ཞོན་ཅིག་ད་རུང་སྟོན་པ་བཅོམ་ལྡན་འདས་དྲན་ཏེ་གི་སྦེ་ཁོ་ཏེ་རྒྱལཔོ་ཏེ་དྲན་མེད་ཀྱི་ཏེ་ད་ ཁྱེད་ར་ཆ་ཁྱབ་ཧེ་ལས་ཡར་སོང་། ད་ང་ལོག་ཤུལ་ཤུལ་ལས་གོ་ལུ་སྦེ་འོང་ནི་ཟེར་སླབ། ད་ཨ་ནི་སྦེ་ཏེ་ཧེ་མ་ལས་ཏེ་ཕྱག་ཞུ་མི་འདི་ཚུ་བཏང་སྦེ་སྦེ་ཏེ་རྒྱལ་པོ་མ་སྐྱེས་དགྲ་ཡང་ལོག་ཁོ་ར་ཤུལ་ཤུལ་ད་གོ་ལུ་གོ་ལུ་སྦེ་བྱོན་བྱོན་འོང་ནི་མས། ད་ཨ་ནི་སྦེ་ཆ་མཉམ་ཚུར་མཐོང་ནུག་ཟེར་མས་པ་ཏེ་ད། ད་དེ་ལས་ཏེ་ད་ཨ་ནི་འབད་ཞིནམ་ལས་དེ་ལས་ཏེ་རྒྱལ་པོ་མ་སྐྱེས་དགྲ་ད་དེ་ནང་རང་སོ་སོ་གི་ད་ཡུལ་ཕྱོགས་ཀྱི་རྒྱལཔོ་དང་བཅསཔ་འདི་གིས་སྦེ་དེ་ལས་ཏེ་དམག་དཔུང་དང་བཅས་པའི་ཏེ་ཆ་མཉམ་ཏེ་དེ་ནང་ལུ་ལྷོདཔ་ད་ལུ་ཏེ་གྲོང་ཁྱེར་རྩྭ་ཅན་གྱི་གྱད་འདི་ཚུ་ལུ་ག་གིས་ཏེ་སྟོན་པ་བཅོམ་ལྡན་འདས་ང་བཅས་ད་ཞལ་འདྲིས་ཡོད། ང་བཅས་ཀྱི་གཡུས་ཁར་བྱོན་ཡི། ཆོས་ཀྱི་འཁོར་ལོ་བསྐོར་ཡི། ང་བཅས་ཁོང་གི་སྦྱིན་བདག་ཨིན། ང་བཅས་ལུ་ཐུགས་ཀྱི་བརྩེ་བ་གཟིགས་གཟིགསཔ་ཨིན། ད་སྐུ་གདུང་གི་ད་འདི་ཚུ་ཏེ་སྐུ་མྱ་ངན་ལས་འདས་པའི་ས་ཁྱེད་རའི་གཡུས་ཁར་སྡོད་ད་སྨོ། སྐུ་གདུང་ཤ་རི་རམ་འདི་ཚུ་ང་བཅས་ལུ་ཐོབ་ཟེར། བྱིན་པ་ཅིན་ཨིན། མ་བྱིན་པ་ཅིན་དམག་བཏང་ནི་ཨིན་ཟེར། ད་ཁོང་བྱང་ཕྱོགས་གནམ་མེད་ས་མེད་ཐོན་སོང་ནུག་པ་ཏེ་གྱད་རྩྭ་ཅན་གྱི་མི་ཚུ། ཏེ་ཆ་མཉམ་གྱིས་ཨ་ནི་སྦེ་སླབ་པའི་སྒང་ལས་ཏེ་ད་དེ་ལས་ཏེ་ད་ཨ་ནི་ལས་ཏེ་རིང་བསྲེལ་བུམ་པ་ནང་སྡོད་དེ་ཡོད་པ་ཏེ་སྨོ། ད་ཨ་ནི་རིང་བསྲེལ་བུམ་པ་ནང་སྡོད་དེ་ཡོད་མི་འདི་ཏེ་གྱད་འདི་ཚུ་གི་གཡུས་ཁ་ལུ་ཏེ་ཕར་ཁོང་རའི་གཡུས་ཁ་ལུ་ཏེ་སྤྱན་དྲངས། ད་ཨ་ནཱ་ལུ་ཏེ་ད་གནམ་མེད་ས་མེད་ཏེ་སྦོམ་ཅིག་གུ་བཞག་སྟེ་ཏེ་དེ་ནང་ལུ་ཏེ་ཚོགས་ཀྱི་འཁོར་ལོ་བསྐོར་ལྟ་བུ་ན་བུ་མཆོད་པ་ཕུལ་ཏེ་ར་འདུག་པ། ད་ཨ་ནི་སྦེ་འབད་བའི་སྒང་ལས་ཏེ་གདུང་ཤ་རི་རམ་གྱི་ཏེ་སྐྱེ་བ་ལེན་མི་འདི་ཚུ་གིས་ཏེ་ད་ག་ཅི་ལོ། ད་རིམ་པ་བཞིན་དུ་ད་ཅི་ལས་ཞུ་ས་ཡོད་པ་ད་སྨོ། ད་གདུང་ཤ་རི་རམ་ཏེ་སྲུང་མི་དེ་ར་ཡོད། སྔགས་པ་དེ་ར་དེ་ལས་དམག་མི་དེ་ར་ཨ་ནི་སྦེ་བཙུགས་སྦེ་སྦེ། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ནང་ལུ་ཏེ་མཆོད་པ་ཕུལ་བར་འོང་མི་འདི་ཚུ་ཡང་ཆ་མཉམ་ར་ཏེ་ད་ང་བཅས་ལུ་ཡང་ཏེ་ད་སྐུ་གདུང་རིང་བསྲེལ་ལུ་ཏེ་མཆོད་པ་ཕུལ་ནི་གི་གོ་སྐབས་དགོ་ཟེརཝ་ད་ལུ་ཏེ་ཆ་མཉམ་ར་ཏེ་ག་ར་ལུ་ཏེ་གོ་སྐབས་འདྲ་འདྲ་སྦེ་བྱིན་སྦེ་སྦེ་ཏེ་ནང་འཁོད་ནང་བཏང་། དེ་ལས་ཨ་ནི་ལས་ཏེ་རང་རང་སོ་སོ་གིས་ཏེ་ད་མཆོད་པ་ཕུལ། དེ་ལས་ཏེ་རིང་བསྲེལ་འདི་ལུ་མཆོད་པ་འབད། ཏེ་ད་ཆ་མཉམ་ར་སྡུག་བསྔལ་གྱིས་གདུང་སྟེ་སེམས་སྐྱོ། སྟོན་པ་བཅོམ་ལྡན་འདས་ཡིད་ལུ་དྲན། ཏེ་ད་ཨ་ནི་སྦེ་འབད་སྦེ། ཏེ་དེ་ལས་ང་བཅས་ལུ་ཡང་གདུང་ཤ་རི་རམ་གྱི་སྐྱེ་བ་དགོ་སྨ་རེ་ར་ཟེར། ད་ཨ་ནི་སྦེ་འབད། དེ་ལས་ཏེ་གྱད་རྩྭ་ཅན་འདི་ཚུ་གིས་ཏེ་གདུང་ཤ་རི་རམ་གྱི་སྐྱེ་བ་ཁྱེད་རེ་ཆི་མ་རྐྱབ་ཟེར། གདུང་ཤ་རི་རམ་གྱི་སྐྱེ་བ་འདི་ཐོབ་མི་ཐོབ་ང་བཅས་དང་འཁྲིལ་དགོ་ཟེར། བདག་པོ་ང་བཅས་ཨིན་ཟེར། ད་ཨ་ནི་སྦེ་འབད། དེ་ལས་ད་ཨ་ནཱ་ལས་ཏེ་ཁྱད་མེད་ཟེར། མ་བྱིན་པ་ཅིན་ཏེ་བལྟ་གེ་ན་ཟེར། ཁྱེད་མ་བྱིན་པར་ཚར་ཅིག་བཞག་ཟེར། ཨ་ནི་སྦེ་འབདཝ་ལས་ཏེ་དེ་ལས་སྐུ་གདུང་གི་སྐྱེ་བ་ཏེ་དེ་ལས་ཏེ་བྱིན་པ་ཅིན་ནི་ཅིག་ར་ཨིན། མ་བྱིན་པ་ཅིན་ཆོག་པ་ནི་ཟེར་ཡི་གི་ཏེ་ལོ་རྒྱུས་དེ་ཁོ་ལས་དམག་རྐྱབ་ནི་ལོ་རྒྱུས་མས། ད་ཨ་ནཱ་ལས་གྱད་རྩྭ་ཅན་གྱི་མི་འདི་ཚུ་ཏེ་དུག་དྲགས་ཡོད་དོ་མས། ཐ་ན་གཞན་འདི་ལུ་ཨ་ལུ་ཆུང་ཀུ་དང་ཏེ་བུམོ་བུ་ཨམ་སྲུ་ལས་འགོ་བཙུགས་ཏེ་གི་སྦེ་ཏེ་མདའ་དང་འཕོང་འདི་ཚུ་སྒྱུ་རྩལ་འདི་ཚུ་ལྷབ་བཅུག་པས་ཟེར་མས་པ། ཏེ་ཡ་ད་འབདན་དམག་གི་གྲ་སྒྲིག་རྐྱབ་ཤིག། ཁོང་གིས་ང་བཅས་བཞག་ར་མི་བཞག་ནི་མས་ཟེར། ད་ཨ་ནི་སྦེ་དེ་ལས་ཏེ་ཕོ་རྒྱས་འདི་ཚུ་ཡར་ལས་ཕར་ཏེ་གོ་ཁྲབ་འདི་ཚུ་གྱོན། ད་དུང་ར་དམག་རྐྱབ་རུང་རྐྱབ་ཆོག་ཆོག་སྦེ། མིའི་དམག་འདི་ཕར་བཞག། ལྷ་དང་ལྷ་མ་ཡིན་གྱི་དམག་ངོ་ར་ང་བཅས་རྐྱབ་ནི་ཨིན་ཟེར་ཏེ། གནམ་མེད་ས་མེད་མི་སྡུག་དྲགས་མས་པ་ད་ཨ་ནི་འདི་ཚུ་ཏེ། ད་ཨ་ནི་སྦེ་འབད། ད་ཨ་ནི་སྦེ་དེ་ལས་ཏེ་གནམ་མེད་ས་མེད་བྱིའུ་ཏེ་ཉིནམ་གཅིག་ཉིནམ་གཅིག་ཏེ་བྱིའུ་ཚ་སུ་ཚ་སུ་ཚ་སུ་སྦེ་འགྱོཝ་ད་ལུ་དེ་ལས་ཏེ་སྐུ་གདུང་འདི་ཏེ་རང་བཞིན་གྱིས་ཡར་ནམ་མཁའ་ལུ་འཕགས། ཏེ་འཕགས་པའི་ཤུལ་ལས་ཁོང་གིས་ཚུར་ཞུ་བསྐྱལ་བཞག་མི་ས་ཆ་ནང་ལས་ལོག་སྟེ་ར་སྐུ་གདུང་འདི་ཁོ་ར་རང་བཞིན་གྱིས་ཡར་ནམ་མཁའ་ལུ་འཕུར་བའི་ཤུལ་ལས་ཕར་གྱད་ཀྱི་ཨུ་རྒྱན་བཏགས་པའི་གི་མཆོད་རྟེན་གྱི་རྩ་བ་ལུ་ཏེ་ད་བྱོན་སོང་ནུག། ཕར་བྱོན། ཏེ་དེ་ལས་ཏེ་ད་ཨ་ནི་འབད་དགོཔ་ལས་ཏེ་མི་ག་ར་ཕར་འགྱོ་སྦེ་སྦེ་ཏེ་ཨ་ནཱ་ལུ་ཏེ་ད་རྗེ་བཙུན་འཇམ་པའི་དབྱངས་ཀྱི་སྤྲུལ་པ་བྲམ་ཟེ་བྲེའུ་ཟེར་མི་ཅིག་ཡོད་པས་ཟེར་མས། གནམ་མེད་བྲེའུ་མཉམ་པ་ཟེར་མི་བྲེའུ་མཉམ་པ་ཟེར་མི་ཅིག། བྲམ་ཟེ་བྲེའུ་དང་མཉམ་པ་ཟེར་མི་ཅིག། ད་ཨ་ནི་གནམ་མེད་ས་མེད་མི་བསོད་ནམས་ཆེ་དྲགས། ཏེ་ཁ་ལས་ཚིག་ག་ཅི་སླབ་རུང་ཏེ་ཚིག་བཙུན་དྲགས། ཏེ་ལྟ་བུ་ན་བུ་རུང་ཏེ་མི་བསམ་པ་བཟང་པོ་གཤིས་ཀ་དྲང་པོ་ཅིག་ཡོད་པས་ཟེར། ད་ཨ་ནི་གིས་ཏེ་བློ་གྲོས་གནམ་མེད་ས་མེད་ཐབས་མཁས་པ་ཅིག་ཡོད་དོ་མས། ད་ཨ་ནི་གིས་ཏེ་དེ་དག་ཐམས་ཅད་ཐར་པ་སྡུམ་ནི་གི་ཆེད་དུ་ལུ་ཁོ་གིས་བར་ན་ཁོ་འགྲིག་ཁ་བཟོ་སྟེ་གི་སྦེ་ད་ཁྱེད་ར་ཆ་ཁྱབ་ཆ་མཉམ་ར་ཏེ་ད་སྟོན་པ་བཅོམ་ལྡན་འདས་ཀྱི་ཏེ་སྐུ་གདུང་རིང་བསྲེལ་གྱི་སྐོར་ལས་དེ་སྦེ་མ་འཐབ་ཟེར། ཏེ་ད་ཁྱེད་རྩྭ་ཅན་གྱི་གྱད་འདི་ཚུ་འབད་ས་ཅིག་རུང་ཆ་མཉམ་ཁྱེད་ཀྱིས་ཐོབ། གཞན་ལུ་མེད་ཟེར་ཁྱེད་ཀྱིས་འགྱོ་མི་བཏུབ་ཟེར། ད་ནཱ་ཉན་ཟེར། ང་གིས་ད་སྦུག་ལུ་གི་བློ་འདི་སླབ་གེ་ན་ཟེར། སྟོན་པ་བཅོམ་ལྡན་འདས་ཁོ་ར་ཞལ་བཞུགས་པའི་གི་སྐབས་ལུ་ཡུན་རིང་པོ་གི་སྐབས་ལུ་སྐུ་ཚེ་གཅིག་བཟོད་པ་དང་ལྡན་པའི་གི་ཆོས་གསུངས། བཟོད་པའི་གི་བསྔགས་པ་བརྗོད། གཞན་ལུ་གནོད་པ་འབད་ནི་མེད། གནོད་པ་སྤང་དགོ། གཞན་ལུ་ཕན་བཏགས་དགོ། ཨ་ནི་བཟུམ་ཙང་ཙང་གསུངས་ཏེ་གི་ཏེ་ཁྱེད་ར་གིས་མ་གོ་ཟེར་ཁྱེད་ཀྱིས། ཨ་ནི་འབདཝ་ད་ལུ་སྐུ་གདུང་ཕུད་རྡོག་གཅིག་གི་དོན་སྐུ་གདུང་གཅིག་གི་དོན་དག་ལུ་ཁྱེད་ཀྱིས་ཅིག་འདི་ང་གིས་ཐོབ་འདི་ང་གིས་ཐོབ་ཟེར་ཞེ་སྡང་དང་ང་རྒྱལ་ཏེ་ད་ཉོན་མོངས་པ་གི་སྒོ་ནས་དེ་སྦེ་འབད་མི་འདི་གིས་ཏེ་དེ་ལུ་ཕན་ཡོན་མི་འོང་ཟེར། ད་དེ་བ་འདི་སྐུ་གདུང་རིང་བསྲེལ་བསྡུ་ནི་རྒྱ་ཚད་འདུག་ཟེར། སྟོན་པ་བཅོམ་ལྡན་འདས་ཁོ་ར་གི་རྗེས་འཇུག་འདི་ཚུ་ལུ་དགོངས་ཏེ་གི་ཏེ་རིང་བསྲེལ་གནམ་མེད་ས་མེད་འདུག་ཟེར། ཨ་ནི་སྦེ་འབདཝ་ད་ལུ་སྐུ་གདུང་འདི་རིང་བསྲེལ་འདི་ཆ་བརྒྱད་སྦེ་བགོ་གེ་ན་ཟེར། ཆ་བརྒྱད་སྦེ་བགོ་ཞིནམ་ལས་ད་ཕར་ལེན་མི་ཁོང་སྡེ་ཚན་བརྒྱད་ཡོད་དོ་མས་པ་ཏེ། ཨ་ནི་ག་ཡ་ར་གཅིག་ལུ་མ་མང་གཅིག་ལུ་མ་ཉུང་མ་ཏེ་རང་རང་སོ་སོ་གི་སྐལ་བ་འདི་ལེན་པ་ཟེར། དམག་རྐྱབ་པས་ཟེར་མ་འབད་ཟེར། སྟོན་པ་བཅོམ་ལྡན་འདས་ཀྱི་ཞབས་འདྲེན་ཨིན། སྟོན་པ་ཡང་ཐུགས་མི་མཉེས་ཟེར། ད་ཨ་ནི་སྦེ་ཁོ་གིས་དེ་སྦེ་དེ་ལས་ཏེ་སྐུ་གདུང་བཞུགས་པའི་གི་སྣོད་ཁྱེད་ར་ཆ་ཁྱབ་ག་ཡ་ར་ཏེ་སྐུ་གདུང་རིང་བསྲེལ་གྱི་སྣོད་ང་ལུ་འབག་ཤོག་ཟེར། བགོ་བཤའ་ང་གིས་རྐྱབ་འོང་ཟེར། ང་གིས་སྦུག་ལུ་སྟེང་དེ་སྦེ་ཨིནམ་ཨིནམ་དང་མེནམ་མེནམ་སྦེ་འབད་འོང་ཟེར། དེ་ལས་ད་ཨ་ནི་སྦེ་དེ་ལས་ཏེ་ཁོ་གིས་ཏེ་ཨ་ནི་རང་སོ་སོ་གི་ད་ཨ་ནི་སྐུ་གདུང་འདི་རིང་བསྲེལ་ལེན་ནི་གི་ད་ཧོན་བཟོ་འབག་འོང་། ཏེ་རིན་པོ་ཆེ་གི་སྨོ་སྣོད་མ་འདྲཝ་མ་འདྲཝ་སྦེ་བཟོ། ད་ཨ་ནི་འདི་ཚུ་ག་གིས་ཁོ་ལེན། དེ་ལས་ཕར་མཆོད་རྟེན་གྱད་ཀྱིས་དབུ་རྒྱན་བཏགས་པའི་མཆོད་རྟེན་གྱི་རྩ་བར་སོང་། དེ་ལས་ད་དེ་ནང་ལུ་ཏེ་ད་སྤུངས་འདི་ཚུ་ཡང་ཏེ་ད་སྐུ་གདུང་འདི་ཡར་ནམ་མཁའ་ལུ་འཕགས། དེ་ལས་ཕར་གྱད་ཀྱིས་དབུ་རྒྱན་བཏགས་པའི་གི་མཆོད་རྟེན་ཡོད་སར་འཕུར་ཡར་སོང་མི་ག་གིས་མཐོང་ནུག་པ་ཏེ། ད་ཨ་ནི་སྦེ་མཐོང་འབད་ད་ཞིནམ་ལས་ཏེ་ག་ར་ཏེ་ཐབས་དང་དེམ་ཟེར་མེད་པར་ཨའུ་ཨིན་མས་སྨ་རེ་རོ། ཁོ་གིས་ཨ་ནི་བྲམ་ཟེ་འདི་གིས་སླབ་མི་བློ་འདི་ལུ་ཆ་ཅིག་འདུག་ཟེར། དེ་ལས་ཏེ་ཨ་ནི་སྦེ་འབད་ཞིནམ་ལས་ཏེ་ཆ་མཉམ་ར་ཁ་འཆམ། ཏེ་དེ་སྦེ་འདི་བཏུབ་པས། ཏེ་ནཱ་གིས་ར་ཏེ་དེ་སྦེ་སྦུག་ལུ་འཛུལ་ཏེ་གི་སྦེ་ཏེ་འཆམ་ཁ་སྒྲིག། ཏེ་དེ་སྦེ་གནང་བ་ཅིན་འདི་ང་བཅས་རྩ་བ་འདི་ཏེ་སྐུ་གདུང་དགོ་ནི་ཨིན་ཟེར། ཏེ་ང་བཅས་ཀྱི་སྐུ་གདུང་གི་སྐལཝ་འདི་ར་ཏེ་གནང་ད་པ་ཅིན་ང་བཅས་དམག་རྐྱབ་དགོ་པའི་མེད། འཁྲུག་པ་བསླང་དགོ་པའི་མེད་ཟེར། ད་ཨ་ནི་ལས་དེ་ལས་ཏེ་དེ་ནང་ལུ་ཏེ་གནས་བརྟན་འོད་སྲུང་ཆེན་པོ་དང་དེ་ལས་ཏེ་དེ་ཁར་ལུ་སྐུ་གདུང་འདི་བདག་འཛིན་འབད་མི་གནས་བརྟན་འོད་སྲུང་མས། གནས་བརྟན་འོད་སྲུང་གིས་ཏེ་ཨ་ནི་སྐུ་གདུང་རིང་བསྲེལ་འདི་བདག་འཛིན་འབད། དེ་ལས་ཏེ་ད་ཨ་ནཱ་ལུ་བྲམ་ཟེ་ཁོང་གཉིས་ཀྱིས་སྦེ་ཏེ་སྐུ་གདུང་ཆ་བརྒྱད་འདྲན་འདྲ་སྦེ་ཏེ་གོ་ཏེ་ལྷག་ཆད་མེད་པར་ཆ་དང་པོ་འདི་རུ་ཏེ་ཕར་གྱད་རྩྭ་ཅན་གྱི་ཡུལ་གྱི་གྱད་འདི་ཚུ་ལུ་བྱིན། སྐུ་ཆས་ཀྱི་རྩ་བ་ལུ་ཆས་ཀྱི་ནང་ལུ་སྐུ་མྱ་ངན་ལས་ནཱ་སྦེ་སྡོད་སྡོདཔ་ཨིན་ཟེར། དེ་ལས་ཆ་གཉིས་པ་འདི་སྡིག་ཅན་གྱི་གྱད་རྣམས་ཀྱིས་ཏེ་སྡིག་ཅན་གྱི་གཡུས་ཁ་ལུ་བྱིན། དེ་ལས་ཆ་གསུམ་པ་འདི་རྒྱལ་རིགས་བུ་ལུ་ཀ་འདི་ཚུ་གི་ཡུལ་གྱི་ད་ཨ་ནི་བུ་ལུ་ཀ་རྣམས་ཡུལ་རྟོགས་པ་གཡོ་བ་ཟེར་མི་འདི་ད་ཁོང་གི་ཡུལ་འདི་ཨ་ནཱ་ཨིན་མས། ཨ་ནཱ་གི་དེ་ལུ་བྱིན། ཆ་བཞི་པ་འདི་ཏེ་གྲོང་ཁྱེར་སྒྲ་སྒྲོགས་ཀྱི་རྒྱལ་པོ་ཀྲོ་དྷི་ཡ་ལ་སོགས་པ་ཏེ་ལང་ཀ་གི་གྲོང་ཁྱེར་དེ་བཟུམ་སྦེ་ལང་ཀ་གི་གྲོང་ཁྱེར་སྒྲ་སྒྲོགས་སྲིན་པོ་ཀླུ་ཐུན་མོང་བ་ལུ་ཏེ་སིངྒ་ལ་ཡི་གླིང་ད་ཨ་ནི་ཁོང་ཆ་ཁྱབ་ལུ་བགོ་བཤའ་རྐྱབ་བྱིན། དེ་ལས་ཆ་ལྔ་པ་འདི་ཁྱབ་འཇུག་གི་ནི་བྲམ་ཟེ་མི་འཇིགས་པ་སོགས་ཀྱི་ཡུལ་ཁྱབ་འཇུག་གླིང་གི་ད་མི་འདི་ཚུ་གི་སྐལཝ་སྦེ་བྱིན། ཆ་དྲུག་པ་འདི་ཏེ་ད་གྲོང་ཁྱེར་སེར་སྐྱ་གི་ཤཱཀྱ་རྣམས་ཀྱི་ཏེ་གྲོང་ཁྱེར་སེར་སྐྱ་གི་སྐལཝ་སྦེ་བྱིན། ཆ་བདུན་པ་འདི་ཏེ་ལི་ཙ་བྱི་རྣམས་ཀྱི་ཏེ་ད་ཡུལ་ཡངས་པ་ཅན་གྱི་སྐལཝ་སྦེ་བྱིན། ཆ་བརྒྱད་པ་འདི་རྒྱལ་པོ་མ་སྐྱེས་དགྲ་ལ་སོགས་པ་ཏེ་རྒྱལ་པོ་ཁབ་ཀྱི་ཏེ་ཡུལ་མི་ཚད་ཀྱི་ད་མི་འདི་ཚུ་གི་སྐལཝ་སྦེ་བྱིན། ད་ཨ་ནི་ཏེ་དེ་ཚུ་གིས་ཏེ་རང་རང་སོ་སོ་གི་བཀུར་སྟི་གི་སྒོ་ལས་ཏེ་རང་གི་སྐལཝ་འདི་ལེན། གནམ་མེད་ས་མེད་དགའ་ཚོར་སྐྱེས། ད་འབདན་ཏེ་ཀྲིག་ཀྲི་ཨིན་ཟེར། ཏེ་ད་ཨ་ནི་ཏེ་རང་ཐོབ་མི་གི་སྐུ་གདུང་རིན་ཆེན་འདི་ཏེ་རང་གི་གཡུས་ཁ་ལུ་སྤྱན་དྲངས་ཏེ་གི་སྦེ་ཏེ་ག་ར་ཏེ་མཆོད་རྟེན་བརྩིགས། ད་མཆོད་རྟེན་འདི་ཏེ་རྣམ་པ་འདྲཝ་མ་འདྲཝ་ལེ་ཤ་སྦེ་བརྩིགས་བརྩིགསཔ་འོང་མས་སྨོ་ཤིག་ལགས། ད་ཨ་ནི་སྦེ་འབད། དེ་ལས་ལྟ་བུ་ན་བུ་ཏེ་ད་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་འདས་པའི་གི་དུས་སྟོན་འདི་ཚུ་བརྩི་སྲུང་ཞུ་སྟེ་གི་སྦེ་ཨ་ནི་སྦེ་ཏེ་མཆོད་པ་རྒྱ་ཆེན་པོ་སྦེ་བཙུགས། ཏེ་འབདཝ་ད་ལུ་ཏེ་ད་མྱ་ངན་ལས་འདས་པའི་གི་མཆོད་རྟེན་ར་རྣམ་པ་མ་འདྲཝ་བརྒྱད་སྦེ་ཡོད་པས་ཟེར་མས་པ། ད་ཨ་ནི་སྦེ་བརྒྱད་སྦེ་ཡོད་མི་འདི་ད་རིང་བསྲེལ་ཏེ་ད་མ་འདྲཝ་ཏེ་ཁག་བརྒྱད་སྦེ་བགོ་བྱིནམ་ད་ལུ་ཏེ་རང་རང་སོ་སོ་གི་གཡུས་ཁ་ལུ་རང་སོ་སོ་གི་མྱང་འདས་ཀྱི་མཆོད་རྟེན་རེ་རེ་བརྩིགས་བརྩིགསཔ་མས་ལགས། ད་ཨ་ནི་ལས་ཚེམས་མཆེ་བ་བཞི་ཡོདཔ་སྨོ། ཡར་གཡས་ཀྱི་གོངམ་དང་འོགམ་གཡོན་གྱི་གོངམ་དང་འོགམ། ད་ཨ་ནི་ཏེ་གཡས་ཀྱི་ཡར་གོང་མའི་གི་ཏེ་མཆེ་བ་གཡས་ཁ་ཐུག་གི་འདི་ཡར་ལྟག་ལས་མར་གྱི་འདི་ཏེ་བརྒྱ་བྱིན་གྱི་སུམ་ཅུ་རྩ་གསུམ་གྱི་ཏེ་ལྷ་ཡི་གཡུས་ཁ་ལུ་བརྒྱ་བྱིན་གྱི་སྐལཝ་ཡར་བྱིན་མི་གི་ལོ་རྒྱུས་མས་ལགས། ད་ཨ་ནི་སྦེ་མས། དེ་ལས་གཡོན་གྱི་ཡར་ལྟག་གི་མཆེ་བ་འདི་ནི་ག་ཅི་ལོ། ཏེ་སྲིན་པོ་ལང་ཀ་གི་བདག་པོ་ཟེར་ཕར་སྲིན་པོའི་གི་གཡུས་ཁ་ཏེ་ལང་ཀ་གི་བདག་པོ་འདི་གི་སྲིན་པོའི་རྒྱལ་པོ་གི་ཏེ་ཨརཝ་བརྐུ་སྟེ་འབག་ཡར་སོང་བའི་གི་ལོ་རྒྱུས་ཡོད་པས། དེ་སྦེ་བཤདཔ་ཨིན་པས་ཟེར་མས་པ། ཏེ་ལ་ལུ་ཅིག་ནང་འབད་བ་ཅིན་ཚེམས་མཆེ་བ་གཉིས་པ་འདི་ཏེ་ད་ཡར་ལྟག་ལས་ཕར་གྱི་གཡོན་གྱི་ཡར་གོངམ་འདི་ཏེ་རྔ་གླིང་གི་རྒྱལ་པོ་མུ་སྟེགས་ཅན་ཟེར་མི་འདི་ཚུ་གི་ཏེ་གྲོང་ཁྱེར་རྔ་གླིང་ནམ་ཏེ་ཚིག་འཛིན་གྱི་གཡུས་ཟེར་སླབ་མས། ད་ཨ་ནཱ་ལུ་འབག་འགྱོ་བའི་ལོ་རྒྱུས་མས་ལགས། ཏེ་ཚེམས་མཆེ་བ་གསུམ་པ་མར་དེ་ལས་གཡས་ཀྱི་མར་འོག་མ་འདི་མས། ཏེ་ཀ་ལིང་ཀ་ཡི་རྒྱལཔོ་འདི་གིས་ཐོབ་སྟེ་གི་སྦེ་ཏེ་ད་ཕར་ཡུལ་ཀ་ལིང་ཀ་ཡི་ཡུལ་ནང་ལུ་ཏེ་རང་རང་སོ་སོ་གི་ཏེ་ཡུལ་ལུ་གཏན་འཁེལ་སྦེ་འབག་སྟེ་དེ་ནང་ལུ་མཆོད་རྟེན་ཏེ་བརྩིགས་ཏེ་ཡོད་པའི་ལོ་རྒྱུས། ཏེ་ཚེམས་མཆེ་བ་བཞི་པ་འདི་གཡོན་གྱི་འོག་མ་འདི་དེ་ལས་ག་ཅི་ལོ་གྲོང་ཁྱེར་ཏེ་གཡོན་གྱི་འོག་མ་འདི་དང་དེ་ལས་ག་ཅི་ལོ་སྐུ་གདུང་གི་ཆ་གཅིག་རིང་བསྲེལ་གྱི་ཆ་གཅིག་ཏེ་གྲོང་ཁྱེར་སྒྲ་སྒྲོགས་ཀྱི་མི་འདི་ཚུ་གིས་ཐོབ་སྟེ་གི་སྦེ་ཏེ་འབག་འགྱོཝ་ད་ལུ་ཨ་ནཱ་ལས་ཏེ་ཨ་ནི་གི་ཁོངས་ལས་ཏེ་ཀླུ་འདི་ཚུ་གིས་འཕྱོག་འབག་སྟེ་གི་སྦེ་ཏེ་མར་ཀླུ་ཡུལ་ལུ་སྤྱན་དྲངས་ཏེ་ཡར་སོང་མི་ལོ་རྒྱུས་ཨིན་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ད་སྤྱན་ལྡན་སྐུ་གདུང་བྲེ་བོ་བརྒྱད་དག་ལས། བདུན་ནི་འཛམ་བུ་གླིང་པའི་མཆོད་པར་ཐོབ་ཟེར་འདུག་པ་སྨོ། ཏེ་སྐྱེས་བུ་མཆོག་དེའི་བྲེ་བོ་གང་ཞིག་ནི། གྲོང་ཁྱེར་སྒྲ་སྒྲོགས་ཀླུ་ཡི་རྒྱལ་པོས་མཆོད་ཟེར། ད་ཨ་ནི་འབདཝ་ད་ལུ་ད་སྤྱིར་བཏང་གི་ང་བཅས་ར་ཏེ་ད་སྐུ་གདུང་རིང་བསྲེལ་ར་བྲེ་བརྒྱད་ཐོན་ཐོནམ་མས་པ། ཏེ་བྲེ་བརྒྱད་ལས་བྲེ་བདུན་འདི་འཛམ་བུ་གླིང་ཚུ་གི་ད་ང་བཅས་ར་ནཱ་ས་སྟེང་ལུ་ཐོབ། ཏེ་བྲེ་གཅིག་འདི་ཏེ་སྐྱེས་བུ་མཆོག་གི་བྲེ་བོ་གང་འདི་ཏེ་ད་ཡུལ་མ་ག་དྷ་ཡི་བྲེ་ཟེར་མི་འདི་ཨིན་འོང་། ཏེ་ད་གནམ་མེད་ས་མེད་བྲེ་སྦོམ་མས་ལགས། ད་ཨ་ནི་འདི་མར་གྲོང་ཁྱེར་སྒྲ་སྒྲོགས་ཀྱི་ཀླུ་ཡི་རྒྱལ་པོ་གིས་མར་འབག་པའི་ལོ་རྒྱུས། ད་སྐྱེས་མཆོག་ཏེ་སྟོན་པ་བཅོམ་ལྡན་འདས་ཀྱི་མཆེ་བ་བཞི་ནང་ལས་སྐྱེས་མཆོག་དེའི་མཆེ་བ་བཞི་དག་ལས་མཆེ་བ་གཅིག་ནི་རྩ་གསུམ་ལྷ་ཡི་མཆོད་ཟེར་ཡ། མཆེ་བ་གཡསཔ་ཡར་མགུ་ལས་མར་དང་པ་འདི་དེ་ལས་ཏེ་ལྷ་ཡི་དབང་པོ་བརྒྱ་བྱིན་རོ་ཁོ་ར་ཞལ་བཞུགས་ར་སྟོན་པ་གིས་ཁོ་ལུ་གནང་ཚར་ཡི་པ་ཏེ་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་ཁོ་གིས་ཏེ་ཡར་སུམ་ཅུ་རྩ་གསུམ་ལུ་འབག། གཉིས་པ་འདི་ཚིག་འཛིན་གྲོང་ཁྱེར་ཡིད་འོང་ཟེར་མི་ནང་ལུ་མཆེ་བ་ དེ་ལས་གསུམ་པ་འདི་ཀ་ལིང་ཀ་ཡི་ཡུལ་ན། ཏེ་བཞི་པ་འདི་སྐྱེ་ཤུ་དེའི་འཆི་བ་བཞི་པ་འདི་གྲོང་ཁྱེར་སྒྲ་སྒྲོགས་ཀྱི་ཀླུ་ཡི་རྒྱལ་པོ་གིས་མར་ཀླུ་ཡུལ་ལུ་འབག་སྟེ་ཡོདཔ་ཨིན་ཟེར། དེ་ལས་ད་ཨ་ནི་འདི་ཚུ་ཏེ་ད་སྐུ་གདུང་ཕྱག་གིས་མཛད་པའི་གི་ལོ་རྒྱུས། དེ་ལས་མཆེ་བ་རྣམ་པ་བཞི་འདི་ཚུ་བསྒོ་ཡི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་འབད་འབད་དེ་ལས་ད་མྱ་ངན་མེད་ཀྱི་སྐྱ་ན་བུར་གནས་པའི། མཆོད་རྟེན་བདུན་པོ་རྒྱ་ཆེར་སྤེལ་བྱས་ཏེ། དེ་ཡི་མཐུ་ལས་དབྱིག་འཛིན་འདིར་ཡང་ནི། སྨོན་ལམ་དངོས་པོས་མངོན་པར་བརྒྱན་གྱུར་ཏེ། འདི་ལྟར་སྤྱན་ལྡན་སྐུ་གདུང་དེ་ལ་ནི། ལྷ་དབང་ཀླུ་དབང་མི་ཡི་དབང་པོ་དང་། མི་བདག་ཀླུ་དང་གནོད་སྦྱིན་བདག་པོས་ཀྱང་། རབ་ཏུ་བཀུར་ནས་སྐུ་སྟོད་མཆོད་པར་བྱས་ཟེར། ད་ཨ་ནི་རང་རང་སོ་སོ་གི་གཡུས་ཁ་ལུ་བཞུགས། དེ་ནང་ལུ་ཏེ་ད་རིང་བསྲེལ་ཐོབ་མི་གིས་རིང་བསྲེལ། མཆེ་བ་ཐོབ་མི་གིས་མཆེ་བ་འདི་ཚུ་ཏེ་ད་རང་རང་སོ་སོ་གི་གཡུས་ཁ་ལུ་མཆོད་རྟེན་འདི་ཚུ་བརྩིགས། ད་ཨ་ནི་སྦེ་འབད་ཡི་གི་ལོ་རྒྱུས་སྨོ་ལགས། ཏེ་ད་རེས་ནངས་པ་བདེ་གཤེགས་མཆོད་རྟེན་ཆ་བརྒྱད་ཟེརཝ་ད་ལུ་ཏེ་ད་གཅིག་འདི་ཏེ་སྟོན་པ་སྐུ་མྱ་ངན་ལས་འདས་པའི་སྐབས་ཀྱི་མྱང་འདས་མཆོད་རྟེན་འདི་བརྩིགས་མས། ཏེ་གཅིག་འདི་ལྷ་ལས་བབས་པའི་སྐབས་ཀྱི་ལྷ་བབས་མཆོད་རྟེན། གཅིག་འདི་སྐུ་ཚེ་འདུ་བྱེད་བྱིན་གྱིས་བརླབས་པའི་གི་སྐབས་ཀྱི་ཏེ་རྣམ་རྒྱལ་མཆོད་རྟེན། ཏེ་གཅིག་འདི་དབྱེན་འདུམ་པའི་སྐབས་ཀྱི་དབྱེན་འདུམ་མཆོད་རྟེན་སྨོ། གཅིག་འདི་སངས་རྒྱས་པའི་སྐབས་ཀྱི་ཏེ་ད་ལས་ག་ཅི་ལོ་བྱང་ཆུབ་མཆོད་རྟེན། ཏེ་གཅིག་འདི་ག་ཅི་ལོ་མཆོད་རྟེན་རྣམ་དག་དྲུང་ཟེར་དབུ་སྐྲ་བསིལ་བའི་སྐབས་ཀྱི་དེ་ལས་ཨ་ནི་མཆོད་རྟེན་འདི་ད་ཏེ་མཆོད་རྟེན་རེ་རེ་བཞིན་དུ་བརྩི་དགོ་ན་ད་བརྩི་མི་ཚུགས་པས་སྨ་རེ། ད་མ་པ་མཆོད་རྟེན་ཆ་བརྒྱད་ཏེ་ཨ་ནི་སྦེ་བརྩི་ནི་ཡོདཔ་ལགས། ད་ཨ་ནི་སྦེ་བདེ་གཤེགས་མཆོད་རྟེན་ཆ་བརྒྱད་ཟེར་མི་འདི་སྟོན་པ་བཅོམ་ལྡན་འདས་ཁོ་རའི་གི་སྐུ་ཚེ་གཅིག་ནང་གི་མཛད་པ་ཁག་ཆེ་དྲགས་ཆེ་དྲགས་དག་གི་དྲན་རྟེན་ཨིན་མས་པ། དྲན་རྟེན་བཟུམ་ཅིག་སྦེ་ཏེ་ཨ་ནི་སྦེ་ཏེ་དེ་གི་ཏེ་ད་ང་བཅས་ར་འདི་ཚུ་ཏེ་ད་རེས་ནངས་པ་ག་ཏེ་གུ་ཏེ་བདེ་གཤེགས་མཆོད་རྟེན་ཆ་བརྒྱད་ཟེར་མི་འདི་ཏེ་དབྱིབས་མ་འདྲཝ་བཟོ་ལྟ་མ་འདྲཝ་ད་ཨ་ནི་སྦེ་ཡོད། ཏེ་ད་དེ་ཐིག་ཚད་གནམ་མེད་ས་མེད་ཀྱི་ཏེ་ཁུངས་དང་ལྡན་ཏོག་ཏོ་འདི་ད་ལྟོ་ང་བཅས་ནཱ་ཕར་ཚུར་འབད་བ་ཅིན་ཡར་དབང་འདུས་རྩེ་ཡོད་མི་འདི་སྦེ་བརྩིཝ་ཨིན་པས་ལགས། དབང་འདུས་རྩེ་གི་བདེ་གཤེགས་མཆོད་རྟེན་ཡར་ད་ལྟོ་ཇོ་བོ་གི་གཡས་དང་གཡོན་ན་མར་ཡོད་མི་གི་ད་ཨ་ནི་མཆོད་རྟེན་འདི་གནམ་མེད་ས་མེད་ཀྱི་ཐིག་ཚད་དང་ཏེ་ལྡན་པ་ཨིན་ཟེར་ཁུངས་ལྡན་སྦེ་ཨ་ནི་སྦེ་བརྩི་ས་དེ་སྦེ་གོ་ཡི་ལགས། ད་ཨ་ནི་སྦེ་མས། དེ་ལས་ད་ཨ་ནེམ་ཅིག་གིས་ཏེ་ང་བཅས་ར་བདག་ཅག་གི་སྟོན་པ་བཅོམ་ལྡན་འདས་ཀྱི་ཏེ་ད་མཛད་པ་12འདི་ཏེ་ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་ཏེ་ད་གསུང་འདི་ལུ་གཞིར་བཞག་སྨོ་ཤིག་ལགས། ད་ཨ་ནི་སྦེ་བརྩི་ས་ཨིན་ལགས། ད་ཨ་ནི་འབདཝ་ད་ལུ་ད་ག་ཅི་ལོ་ནཱ་ག་ཅི་ལོ་ཆོས་འབྱུང་བསྟན་པའི་པདྨ་རྒྱས་པའི་གི་ཉིན་བྱེད་ནང་ལུ་འགྱོ་བ་ཅིན་ལགས། ཏེ་ད་འོད་སྲུང་ཆེན་པོས་མཐོང་ནས་སྟོན་པ་མྱ་ངན་ལས་འདས་པར་ཤེས་ནས་དགེ་འདུན་རྣམས་མྱུར་དུ་སྐུ་གདུང་མ་ཉམས་པ་ལ་ལྟ་ཡི་ཕྱིར་རིམ་པར་འགྲོའོ་ཞེས་བསྐུལ་ལོ་ཟེར། ད་འོད་སྲུང་ཚུ་བྱོན་མི་འདུག་སྨོ། ད་དེ་ཚུ་ག་ཡང་རྒྱས་བཤད་རྐྱབ་ས་ཨིན་ལགས། ད་ཚིག་འདི་ཏེ་དེ་ཚེ་གྱད་རྣམས་ཀྱིས་གདུང་འཁོར་ལོས་སྒྱུར་བ་ལྟར་བྱས་ཏེ་ཞུགས་ལ་ཞེན་པ་འདོད་ཀྱང་ཏེ་མེ་མ་འབར་ཡས་ཟེར། ད་ཅི་ཞུ་བ་སྨོ། མ་འགགས་པས་འོད་སྲུང་མ་སླེབས་པ་ཡིན་པར་ཤེས་ཏེ་ཏེ་སྨྲས་པ། འོད་སྲུང་སླེབས་ཏེ་སྒྲོམ་ཕྱེ། རས་དང་ཤིང་བལ་བསལ་ཏེ་སྐུ་མ་ཉམས་པ་ལ་ཕྱག་བྱས་ཟེར། ད་དེ་ཚུ་ག་ཡང་རྒྱས་བཤད་རྐྱབ་ས་ཨིན་སྨོ་ཤིག་ལགས། ཕྱག་བྱས་སོ་ཟེར། དེ་ནས་ཀུན་ཤེས་ཀཽཎྜི་ཡ་ན་སྐུལ་བྱེད་འོད་སྲུང་སྟོབས་བཅུ་པ་འོད་སྲུང་ཆེན་པོ་བཞི། ད་ཨ་ནི་གི་ཚེ་ནང་ལུ་སྟོན་པའི་གི་འཁོར་གྱི་ནང་ལས་ཏེ་ཆེ་བ་བཞི། ཏེ་ཤིང་བལ་གྱི་འདབ་མ་གཞན་དང་དེ་ལས་རས་ཟུང་500། ཏེ་གཞན་གྱིས་ཀྱང་ཏེ་སྐུ་གདུང་ལུ་དཀྲིས་ཏེ་གི་སྦེ་ཏེ་ལྕགས་ཀྱི་སྒྲོམ་བུ་ནང་ལུ་བཅུག། འབྲུ་མར་གྱིས་བཀང་། དྲི་ཞིམ་པའི་གི་ཤིང་ཐམས་ཅད་སྤུངས་པས་ཏེ་ད་མེ་འདི་ཏེ་ཁོ་ར་ཐུགས་ཁ་ལས་ཏེ་ད་མེ་རང་འབར་དུ་གྱུར་ཏེ་གི་སྦེ་ཏེ་ཀུན་དགའ་བོ་གིས་ད་ཨ་ནི་རྣམ་པར་འདྲེན་པ་རིན་ཆེན་སྐུ་མངའ་བ། རྫུ་འཕྲུལ་ཆེན་པོས་ཚངས་པའི་འཇིག་རྟེན་གཤེགས། སངས་རྒྱས་སྐུ་ལ་རས་ཟུང་500དང་། ཆོས་ཀྱི་སྟོང་ཉིད་ཀུན་ཏུ་དཀྲིས་གྱུར་པ། ཉིད་ཀྱི་གཟི་བརྗིད་ཀྱིས་ནི་སྐུ་གདུང་དང་། ཤིན་ཏུ་དཀྲིས་པ་རབ་ཏུ་ཚིག་པར་གྱུར་ཟེར། ད་དེ་ཅིག་འགྲེལ་བཤད་ད་ཅི་ལས་ཞུ་ས་ཨིན་ལགས། དེ་ལ་ཆོས་གོས་གཉིས་ནི་མ་ཚིག་པ། ནང་རིམ་དང་ནི་ཕྱི་རིམ་འདི་རྣམས་གཉིས་ཟེར། ད་ཨ་ནཱ་ལས་ད་ཞེས་དང་ཟེར། སྤྱན་ལྡན་སྐུ་གདུང་བྲེ་བོ་བརྒྱད་དག་ལས་ཟེར། ད་སྐུ་གདུང་རིང་བསྲེལ་བྲེ་བརྒྱད་བྱུང་བྱུངམ། བྲེ་བོ་བརྒྱད་དག་ལས་བདུན་ནི་འཛམ་བུ་གླིང་པའི་མཆོད་པ་ཐོབ་ཟེར། སྐྱེས་བུ་མཆོག་འདི་བྲེ་བོ་གང་ཞིག་ནི། གྲོང་ཁྱེར་སྒྲ་སྒྲོགས་ཀླུ་ཡི་རྒྱལ་པོའི་ཏེ་མར་རིང་བསྲེལ་བྲེ་གང་འདི་ཏེ་མར་འོག་ཀླུ་ཡི་རྒྱལ་པོ་གིས་ཏེ་མར་མཆོད་པའི་ལོ་རྒྱུས། སྐྱེས་བུ་མཆོག་དེ་མཆེ་བ་བཞི་དག་ལས། མཆེ་བ་གཅིག་འདི་ཡར་རྩ་གསུམ་འཇིག་རྟེན་གྱི་ལྷ་ཡི་དབང་པོ་བརྒྱ་བྱིན་གྱིས་ཡར་འབག་མཆོད། གཉིས་པ་འདི་ཚིག་འཛིན་གྲོང་ཁྱེར་ཡིད་འོང་ན། གསུམ་པ་འདི་ཀ་ལིང་ཀ་ཡི་རྒྱལ་པོའི་ཡུལ་ན། ཏེ་སྐྱེས་མཆོག་དེ་ཡི་མཆེ་བ་བཞི་པ་འདི་གྲོང་ཁྱེར་སྒྲ་སྒྲོགས་ཀླུ་ཡི་རྒྱལ་པོ་གིས་མཆོད་ཟེར་ཨ་ནི་བཞེས། ཅེས་གསུངས་སོ་ཟེར་འདུག་པ་སྨོ། ད་བྱེ་བྲག་བཤད་པ་ལས་ད་སྟོན་པ་བཅོམ་ལྡན་འདས་ག་དེམ་ཅིག་དགུང་ལོ་ག་དེམ་ཅིག་ང་བཅས་ར་འཇིག་རྟེན་གྱི་ཁམས་ནང་བཞུགས་ཅི་ན་གི་འདི། བྱེ་བྲག་བཤད་མཛོད་ཆེན་པོ་ལས། ཆོས་འཁོར་གནས་དང་ཡངས་པ་ཅན། ས་དཀར་ཅན་དང་ལྷ་ཡི་གནས། བྱིས་པ་གསོད་དང་ཀོ་ཤམ་བི། འབྲོག་དང་མཆོད་རྟེན་རི་དང་ནི། ཡུལ་མིན་གྲོང་དང་སྒྲར་བཅས་དང་། སེར་སྐྱའི་གནས་ཀྱི་གྲོང་ཁྱེར་དུ། འདི་རྣམས་སུ་ནི་ཐུབ་པ་ཡི། སྐྱེས་མཆོག་ལོ་རེ་ལོ་རེ་བཞུགས་ཟེར། ད་ཨ་ནི་གི་ཡུལ་ཡར་ད་ལྟོ་གུ་ལ་མ་གི་ཏེ་ང་བཅས་ར་ག་ཅི་ལོ་ཆོས་འཁོར་གྱི་གནས། དེ་ལས་ཡངས་པ་ཅན། ས་དཀར་ཅན། ལྷ་ཡི་གནས། བྱིས་པ་གསོད། ཀོ་ཤམ་བི། འབྲོག་གནས། མཆོད་རྟེན་རི། ཡུལ་མིན་གྲོང་། སྒྲར་བཅས། སེར་སྐྱའི་གནས་ཀྱི་གྲོང་ཁྱེར་ཨ་ནི་འདི་ཚུ་ནང་ལུ་སྟོན་པ་བཅོམ་ལྡན་འདས་ཀྱིས་ལོ་རེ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 ་བཞུགས་ཅི་ཟེར། དེ་ལས་23མཉན་ཡོད་དུ་ཟེར། ལོ་23འདི་ཏེ་མཉན་ཡོད་ནང་ལུ་བཞུགས་སྨོ་ལགས། སྨན་གྱི་ནགས་སུ་ལོ་བཞི། སྦ་ཡི་ཕུག་གི་གནས་སུ་ལོ་གཉིས། རྒྱལ་པོའི་ཁབ་ཀྱི་གྲོང་དུ་ལོ་ལྔ། དཀའ་བ་སྤྱད་པ་ལོ་དྲུག། 29 འདི་རྒྱལ་པོའི་ཁབ་གྲོང་ཁྱེར་སེར་སྐྱ་ལུ་བཞུགསཔ་ད་ལུ་དགེ་བ་དེ་དག་80 ལུ་ད་ཨ་ནི་ལོ་ཆ་མཉམ་བསྡོམས་ཏེ་ད་ལོ་80 ཏག་ཏག་ཨིན་མས་པ་ཏེ། ཨ་ནི་འབདཝ་ད་ལུ་དགེ་བ་དེ་དག་ཏེ་དགུང་ལོ་80 ཏག་ཏག་བཞེསཔ་ད་ལུ་ཏེ་ཐུགས་མཆོག་མྱ་ངན་འདས་པ་སང་ཟེར་མི་གི་ད་ཨ་ནི་ང་བཅས་ར་དགུང་ལོ་80 ལུ་མྱ་ངན་ལས་འདས་པ་ཟེར་མི་གི་འདས་པ་ཨིན་ཟེར་མི་གི་ད་སྒྲུབ་བྱེད་དེ་གི་ལུང་འདི་ཚུ་ཏེ་ད་ལྟོ་ནཱ་བྱེ་བྲག་བཤད་མཛོད་ཆེན་པོ་དང་དེ་ལས་སྒྲོལ་མ་ཀུ་རུ་ཀུ་ལི་གི་རྟོགས་པ་བརྗོད་པ་ལས་གསུངས་ཏེ་འདུག་སྨོ་ཤིག་ལགས། ད་ཨ་ནི་འདི་ཚུ་ལས་བརྟེན་ཏེ་གིས་ང་བཅས་ཀྱི་རང་ལུགས་ལུ་ཏེ་སྟོན་པ་བཅོམ་ལྡན་འདས་དགུང་ལོ་80 ལུ་མྱ་ངན་ལས་འདས་པ་ཟེར་མི་འདི་རྒྱབ་རྟེན་གྱི་ལུང་དང་བཅས་པ་བསླུ་བ་མེད་པ་སྦེ་དེ་གིས་གྲུབ་ཨིན་ཟེར་ཞུ་ནི་ལགས། ཞེས་དང་ཟེར། མྱ་ངན་འདས་ཆེན་རྒྱ་གར་འགྱུར་ལས་ཟེར། ད་མྱ་ངན་འདས་པའི་གི་མདོ་ཏེ་མྱ་ངན་མདོ་མྱང་འདས་ཆེ་ཆུང་སྦེ་འདུག་པ། ད་ཨ་ནི་མདོ་མྱ་ངན་ལས་འདས་པ་ཆེན་པོ་རྒྱ་གར་གྱི་འགྱུར་ནང་ལས་ག་ཅི་ལོ། དཔྱིད་ཟླ་ཐ་ཆུང་ས་གའི་ཚེས་15འི་མཚན་མོ་གུང་ཐུན་ལ་འདས་པར་བཤད་ཟེར། ས་སྐུ་མྱ་ངན་ལས་འདས་པའི་གི་དུས་དེ་ང་བཅས་ར་ས་ག་ཟླཝ་ཏེ་ཟླཝ་བཞི་པའི་གི་ཚེས་15འི་ཕྱི་རུ་ཏེ་མཚན་གུང་ཏེ་ད་གུང་ཐུན་ལུ་ཏེ་མྱ་ངན་ལས་འདས་འདསཔ་ཨིན་ཟེར། ད་ཨ་ནི་སྦེ་བཤདཔ་ད་ལུ་ཏེ་རང་ལུགས་ལུ་འཁྲུལ་པ་མེད་པ་དེ་ཨ་ནི་སྦེ་གྲུབ་ཨིན་ཟེར། ད་ཨ་ནི་འདི་ཚུ་ཏེ་རང་ལུགས་འཛིན་མི་འདི་ཚུ་གིས་ཏེ་ད་རང་གི་རྒྱབ་རྟེན་གྱི་འདི་ཚུ་དགོ་པ་ཅིན་ཏེ་ཀུན་མཁྱེན་གྱིས་ཨ་ནཱ་ལུ་ཧིང་སངས་ས་སྦེ་གསུངས་བཞག་ནུག་ལགས། ཏེ་འདི་ཚུ་ནང་ལུ་གཟིགས། ཏེ་གཞན་གྱི་ལུགས་དང་མ་མཐུནམ་འདི་ཐོན་འོང་། ཏེ་ད་ང་བཅས་ར་གྲུབ་ཐོབ་ཐམས་ཅད་རྣམ་ཐར་མི་མཐུན་ཟེར། རྣམ་ཐར་མཐུན་ན་གྲུབ་ཐོབ་མེད་ཟེར་ཏེ་དེ་སྦེ་གསུངས་ཏེ་ཡོད་སྨོ་ཤིག་ལགས། ཏེ་ད་ནཱ་ལས་མར་གྱི་ད་གཉིས་པ་འདི་ཏེ་མཁན་པོ་ཇི་ལྟར་བྱོན་ཚུལ་གྱི་རིམ་པ་འདི་ཨིན། སྟོན་པ་བཅོམ་ལྡན་འདས་ཀྱི་རྗེས་སུ་ལུ་ཏེ་བསྟན་པའི་གི་བསྟན་པ་འཛིན་པའི་གི་ཏེ་བསྟན་པའི་གི་གཏད་རབས་བདུན། ཏེ་དེ་ནང་ལུ་ཏེ་ང་བཅས་ར་དང་པ་ར་ཏེ་ད་མཁན་པོ་ཇི་ལྟར་བྱོན་ཚུལ་འདི་ལུ་གསུམ་པ་དེ་གཅེས་སྤྲས་སུ་མཛད་པའི་མཁན་པོ་ཇི་ལྟར་བྱོན་པ། ཆེ་ལོང་ཙམ་ཟེར་མི་གི་ཆེ་ལོང་ཙམ་ཟེར་གོ་ལས་ཨ་ཙི་མདོར་བསྡུས་ཅིག་སྦེ་བཤད་ནི་གི་ལོ་རྒྱུས་ཨིན་མས་ལགས། ད་ཨ་ནི་ལུ་ཏེ་སྡུད་པ་པོ་གི་སྡུད་ཚུལ། བསྟན་པའི་གི་གཏད་རབས། ཐེག་ཆེན་ཇི་ལྟར་རྒྱས་པའི་གི་ཚུལ། ད་ཨ་ནི་གསུམ་སྦེ་ད་ནཱ་ལས་མར་རིམ་པ་བཞིན་དུ་བཤད་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་གྱི་འདི་ད་ཨ་ཙི་ཅིག་ང་གིས་ལྟ་བུ་ན་བུ་ལུ་ཞུ་མི་ཚུགས་ལགས། དུས་ཚོད་དང་འཁྲིལ་འཁྲིལ་སྦེ་ད་ང་བཅས་ར་ནཱ་ཐིམ་ཕུག་གི་ཏེ་འགྲོ་འགྲུལ་བཀག་དམ་འདི་ཚུ་ག་ཡང་ཡངས་ཆག་འབད་འབད་ག་ལས་ཏེ་ང་བཅས་ད་རང་ལ་སོ་སོ་གི་ལཱ་འབད་ནི་འདི་ཚུ་འགོ་བཙུགས་ནི་གི་དུས་ཚོད་ཏེ་ད་རན་མི་ཨིན། ད་ག་ཡང་ར་སློབ་གྲྭ་འདི་ཚུ་ཡང་བཀུག། ཏེ་ང་བཅས་ར་བཤད་གྲྭ་འདི་ཚུ་ཡང་ག་ཡང་ར་ཏེ་གུང་སེང་ལས་ལོག་འབདཝ་ད་ལུ་ད་རང་རང་སོ་སོ་གི་ལས་འགན་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལྟ་བུ་ན་བུ་ང་གིས་ད་ད་རེས་འབད་ས་ཉིནམ་ཨ་རྟག་ར་ཞུ་ཚུགས་མི་འདི་ཏེ་ང་བཅས་ར་ག་ཡང་འགྲོ་འགྲུལ་བཀག་དམ་སྦེ་ཏེ་འགྱོ་ནི་ག་ཏེ་མེད་འབདཝ་ད་ལུ་ཏེ་ཉིནམ་རེ་རེ་བཞིན་དུ་མ་ཆད་པ་ལུ་ཕུལ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ཏེ་ནངས་པ་ལས་ད་ང་བཅས་ར་ཡང་ལཱ་ནང་འགྱོ་དགོ་པས། ལཱ་འདི་ཚུ་འབད་དགོ་པས། ད་ཨ་ནི་འབདཝ་ད་ལུ་ཏེ་ཕྱི་རུ་འབད་ག་ལས་དུས་ཚོད་མི་ཐོབ་པས་ལགས། ད་ཨ་ནི་འབདཝ་ང་གིས་དུས་ཚོད་ག་ཐོབ་ད་ཐོབ་ད་སྦེ་མ་པ་ཏེ་ཨ་ནི་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་མཛད་པའི་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་མཇུག་བསྡུ་བ་ར་ཏེ་མ་པ་མར་བཤད་དེ་ཕུལ་འོང་། དེ་འབདཝ་ད་ལུ་ཏེ་ད་ཉིནམ་རེ་རེ་བཞིན་དུ་འདི་ཏེ་ང་གིས་ཕུལ་མི་ཚུགས་པས་ཟེར་ཏེ་ད་ལྟོ་འགོ་ལས་ར་ཞུ་བཞག་གེ་ལགས། ཏེ་དེ་མེན་པ་ཅིན་ཉིནམ་གཅིག་གཉིས་ཅིག་ཏེ་སྡེ་ཚན་ནང་ཆོས་བཤད་མེད་པ་ཅིན་དེ་ལས་ཏེ་མི་འདི་ཚུ་གིས་ད་ཆོས་བཤད་མེདཔ་ཨིན་ན་ཟེར་ཆོས་ཀྱི་ཆོས་བཤད་བཞག་ད་ཡི་བོ་ཟེར་ད་ཨ་ནི་སྦེ་སྡོདཔ་མས་ལགས། ཏེ་དེ་ཨ་ཙི་ཅིག་ཐུགས་རྗེ་གནང་དགོ་ཟེར་ཞུ་ནི། ཏེ་ནཱ་ཆོས་བཤད་མི་འདི་ཏེ་ལཱ་དེ་རྐྱངམ་ཅིག་མེན་མས། ཏེ་ང་གིས་ད་ཅི་ཧེ་མ་ཡང་ཞུ་ཡི། ཏེ་ང་ཡང་ང་རའི་གི་ལཱ་སོ་སོ་ལེ་ཤ་ཡོད་ལགས། དཔེ་ཆ་ཞུན་དག་རྐྱབ་ནི་གི་ལཱ་ཡ་བཤད་གྲྭ་ནང་ལུ་དཔེ་ཆ་ཁྲིད་ནི་གི་ལཱ་དེ་དང་བསྟུན་ཏེ་མི་གི་རང་གི་སྒེར་གྱི་ལཱ་འདི་ཚུ་ཐོནམ་ཨིན་པས། ཏེ་དེ་རྐྱངམ་ཅིག་ཏེ་ཉིན་དུ་མེད་པར་ཏེ་ད་ཀུན་མཁྱེན་གྱི་ཏེ་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་འགོ་བཀལ་སྦེ་ལཱ་དེ་འབད་སྡོད་པ་མི་བཏུབ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ད་ལྟོ་ཚུན་ཚོད་ནཱ་ལས་མར་ཏེ་ད་གཞན་འདི་ཧ་ལམ་མ་ཐོན་སོང་འོང་ལགས། མ་ཏེ་ཅིག་ཁ་ལས་མར། དེ་འབདཝ་ད་ལུ་ཏེ་ང་གིས་འགོ་ལས་ཞུ་དོ་བཟུམ་སྦེ་མཛད་པ་12འདི་ང་བཅས་ར་ཆ་མཉམ་ལུ་ཁག་ཆེ་དྲགས་ཅིག་ཨིན། སྟོན་པའི་གི་མཛད་པ་12འདི་ཏེ་ཀུན་མཁྱེན་རིན་པོ་ཆེ་འདི་གཞིར་བཞག་པའི་གི་སྟེང་ལུ་ཏེ་རོགས་ཡར་སྤང་རི་ཟམ་པ་གི་ཏེ་ད་རྩིས་གཞུང་མཐོ་རིམ་སློབ་གྲྭ་གི་དབུ་འཛིན་གྲུབ་ཏེ་སློབ་དཔོན་ཨོ་རྒྱན་རྡོ་རྗེ་གིས་ཏེ་ད་མཛད་བཞག་མི་གི་འཇམ་གླིང་ཏེ་རྒྱས་ཤིང་རྒྱས་པ་སྦེ་བཟོ་བཞག་མི་འདི་གི་ཐོག་ལུ་སྦེ་ཏེ་ང་བཅས་ར་ག་ལུ་ཡང་ཕན་མི་མནོ་སྟེ་གིས་སྦེ་ད་ཨ་ནི་སྦེ་ཏེ་ཕུལ་ཕུལཝ་ཨིན། ཏེ་ནཱ་ལས་མར་འབད་ག་ལས་ཏེ་དེ་བཟུམ་གྱི་དགེ་བཤེས་གནམ་མེད་ས་མེད་ག་ནི་འོང་དགོཔ་མེད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཤར་ཤར་འགྱོ་འོང་། ཏེ་ད་ག་དེམ་ཅིག་སྦེ་ཏེ་ད་ཉིནམ་རེ་རེ་བཞིན་དུ་ལུ་ཕུལ་མ་ཚུགས་མི་འདི་ལུ་ཏེ་ཐུགས་ཀྱི་བཟོད་པ་བཞེས་གནང་། ཏེ་ཉིནམ་གཅིག་གཉིས་ཅིག་ཏེ་ཆོས་བཤད་མེདཔ་ཅིག་དེ་ལས་ཏེ་ད་ཆོས་བཤད་མིན་ནུག་ཟེར་ཏེ་དེ་སྦེ་གནམ་མེད་ས་མེད་ཀྱི་ཏེ་ཐུགས་ཚ་གྱང་མ་བཞེས་ཟེར་ཞུ་དོ། ཏེ་ང་ར་ཡང་དུས་ཚོད་མེད་པ་ཨིན། ཏེ་ཡོད་པ་ཅིན་ང་ར་ཡང་ཉིནམ་རེ་རེ་བཞིན་དུ་བཏང་ད་པ་ཅིན་ང་ར་ཡང་མཇུག་བསྡུ་འགྱོ། ང་ར་ཡང་དེ་དགའ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་འགོ་དང་འགོ་ལས་ཞུ་བཞག་གེ། ཕུལ་ནི་འདི་ང་གིས་ཕུལ་ར་ཕུལ་འོང་། དེ་འབདཝ་ད་ལུ་ནཱ་ལས་ཕར་འབད་བ་ཅིན་ད་དུས་ཚོད་འདི་ཏེ་ཧེ་མ་བཟུམ་སྦེ་མེད་ལགས། ད་དང་ཞག་འབད་ས་ལོག་ཌའུན་ཨིན་ལོ། དགུན་གྱི་ཆུ་ཊི་ཨིན་ལོ། ག་ཅི་ཨིན་ལོ་ཟེརཝ་ད་དུས་ཚོད་ལེ་ཤ་འདུག་སྨོ་ལགས། ད་ནཱ་ལས་ཕར་ག་ར་ལཱ་འགོ་བཙུགས་པས། ཏེ་སློབ་གྲྭ་འདི་ཚུ་འགོ་བཙུགས་པས། དཔེ་ཆ་འགོ་བཙུགས་པས། ད་ཨ་ནི་སྒང་ལས་ཏེ་ང་བཅས་ལུ་དུས་ཚོད་འདི་གནམ་མེད་ས་མེད་ཀྱི་དཀོན་དྲགས་ཡོད་ཟེར་ཞུ་དོ་ལགས་སོ། ད་ད་རེས་ཀྱི་སྐབས་སུ་བབ་པ་ཨ་ནེམ་ཅིག་སྦེ་བཞགཔ་དང་འབྲེལ་ཏེ་གིས་སྦེ་ཏེ་སྟོན་པ་བཅོམ་ལྡན་འདས་ཀྱི་ད་མཛད་པ་12འདི་ཏེ་ང་ར་ཏེ་ལེགས་ཤོམ་སྦེ་མ་ཤེས་ཏེ་འབད་ས་ཅིག་རུང་ ཏེ་ག་ཤེས་གུ་ཤེས་རོགས་ཡིག་ཆ་གཞན་འདི་ཚུ་ནང་ལས་ད་ཨ་ནི་སྦེ་ནཱ་བུ་ལུ་ཕུལ་ཚུགས་མི་འདི་ང་ར་ཡང་ད་རེས་ཆོ་འཕྲུལ་གྱི་ཏེ་ད་དུས་ཆེན་དང་འཁྲིལ་ཆོ་འཕྲུལ་གྱི་ཟླཝ་དང་འཁྲིལ་ཏེ་ང་ར་ལུ་ཡང་གོ་སྐབས་བཟང་པོ་ཐོབ་ཅི་ཟེར་ཞུ་ནི་ལགས། ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་དགའ་ལྡན་གནས་གསུམ་གྱི་བསྟོད་པ་ནང་ལུ་གསུངས་དོ་བཟུམ་སྦེ་ཏེ་ད་ག་ཅི་ལོ། འགྲོ་ལ་ཕན་བདེ་འབྱུང་བའི་གཞི་གཅིག་པུ་མེན་ག་ཅི་ལོ། ཏེ་མ་ཉམས་སློབ་མའི་ཚོགས་ཀྱི་སེམས་ཁོང་དེ། ཏེ་ད་སྐུ་གདུང་རྒྱས་པར་གྱུར་ཏེ་གསོལ་བ་འདེབས་ཟེར་སྨོ་ལགས། སྙིགས་མ་ལྔ་ཞིག་འདི་ག་དུས་འདི་ལ། སངས་རྒྱས་གཞན་རྣམས་སྤྲོ་བ་ཞན་པའི་ཚེ། མགོན་པོ་ཁྱོད་ཀྱི་ཐུགས་རྗེས་བདག་ཅག་ལ། ལྷག་པར་གྱུར་སྙམ་སྙིང་ནས་གསོལ་བ་འདེབས། བཀའ་དྲིན་ལན་ལོན་བདག་ལ་མཐུ་མེད་ཀྱང་། ལུས་ངག་ཡིད་གསུམ་གང་གིས་སྦང་བྱས་ནས། ཚུལ་གནས་ཐོས་བསམ་སྒོམ་ལ་འབད་པ་ཡིས། ཁྱོད་ཀྱི་བསྟན་པ་འཛིན་སྐྱོང་སྤེལ་བར་ཤོག། ཤཱཀྱའི་རྒྱལ་པོ་ཁྱོད་སྐུ་ཅི་འདྲ་དང་། འཁོར་དང་སྐུ་ཚེ་ཚད་དང་ཞིང་ཁམས་སོགས། ཁྱོད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་འགྱུར་བར་ཤོག་ཟེར་བའི་གི་ཏེ་སྨོན་ལམ་གྱི་མཚམས་སྦྱར་དང་བཅས་ཏེ་གི་སྦེ་ད་རེས་ཏེ་མཛད་པ་12ཀྱི་ཏེ་ད་ཨ་ནེམ་ཅིག་སྦེ་མཇུག་བསྡུ་གེ་ཟེར་ཞུ།